རྗེ་བཙུན་བླ་མ་དམིགས་པ་མེད་པའི་ཐུགས་རྗེ་ཆེན་པོ་དང་ལྡན་པ་རྣམས་ལ་ཕྱག་འཚལ་ལོ། མཆོད་དོ་སྐྱབས་སུ་མཆིའོ། རང་གཞན་གྱི་རྒྱུད་བྱིན་གྱིས་བརླབ་པར་མཛད་དུ་གསོལ། ད་ནཱ་ལས་མར་ཁ་ཙ་ཁ་ཉིནམ་གྱི་བཤད་འཕྲོ། ཆོས་དང་ཆོས་མིན་བར་གྱི་ལམ་སྟོན་སྙིང་གི་མུན་སེལ་ཞེས་བྱ་བ་འདི་ད་སྐྱབས་རྗེ་རྡོ་རྗེ་འཆང་དབང་གིས་ཏེ་ད་རེས་ནངས་པ་གི་དུས་དང་བསྟུན་ཏེ་གསུངས་གསུངས་མི་གི་ཏེ་གདམས་ངག་ཨིན་པས་ལགས། ད་ཨ་ནི་ནང་ལུ་ཤོ་ལོ་ཀ་114་དང་ཕྱེད་ཀ་ཡོད་པའི་གི་ནང་ལས་ད་སྐབས་སུ་བབ་པ་འདི་ཤོ་ལོ་ཀ་33་ཏེ་ཞུ་ཚར་ཡི། ད་ད་རིས་ཤོ་ལོ་ཀ་34་པ་འདི། ཤ་ནི་ཕྱིར་ཚོང་བྱེད་པའི་དུས་དག་ཏུ། ཆོས་ལྡན་ཞིང་གི་ཤ་ཞིག་བཏོན་ན་ལེགས། ཆོས་ལྡན་མི་ཡི་སྤྱོད་ངན་འདི་འདྲ་ཞེས། དེ་ལས་སྨོད་ན་འབྲུག་གི་འབྲུག་པའི་ཞབས་འདྲེན་མ་ལགས་སམ་ཟེར་མས། ད་ཁ་ཙ་ཞུ་མ་ཚུགསཔ་ད་ག་ཅི་སྨོ་ཟེར་བ་ཅིན་ཁ་ཙ་འདི་ང་བཅས་ར་ག་ར་འཁྲུལ་སྦེ་སྦེ། ཏེ་ད་འཁྲུལ་ཟེར་མི་འདི་ཏེ་ང་བཅས་ར་ད་དུས་ཅི་ལོ་གཅིག་གི་ནང་ལས་ཧ་ལམ་ཏེ་ལོ་ཡི་གི་འགོ་བཙུགས་དོ་བཟུམ་ཅིག་ཨིན་པས། ད་ལ་ལུ་ཅིག་གིས་རུང་ལོ་གསར་སྦེ་བརྩི་སྲུང་ཞུཝ་མས་སྨོ། ད་ཨ་ནི་སྦེ་འབདཝ་ད་ལུ་ཏེ་ད་མི་ག་ར་རུང་ག་ཏེ་གུ་ཏེ་ལ་ལུ་ཅིག་གནས་སྐོར་བར་བྱོན་མི། ལ་ལུ་ཅིག་སྤྲོ་སྟོན་པར་བྱོན་མི། ཏེ་ལ་ལུ་ཅིག་རང་གི་ཁྱིམ་ནང་ལུ་ཨ་རམ་སྦེ་ད་རིས་འབདན་འཁྲུལ་སྨ་རེ་ཟེར། ཏེ་སྤྲོ་བ་ལས་ཐུབ་གཙོ་བོ་ཏེ་ནཱ་ང་བཅས་ར་ད་ཕར་སྤ་རོ་ལུ་འདི་དེ་ལུགས་སྲོལ་མིན་འདུག། ཏེ་ནཱ་ཤར་དང་ད་ཤར་ཟེར་རུང་ཝང་གི་གཡུས་ཁ་བཟུམ་ཅིག་འབད་བ་ཅིན་ཏེ་ཐུབ་བཙོང་ནི་འདི་འགོ་འཁྲུལ་ལས་འགོ་བཙུགས་འོང་ཟེར། ད་ཨ་ནི་མི་གི་རུང་ལུགས་སྲོལ་ཅིག་འདུག་ལགས། ད་ཨ་ནི་འབདཝ་ད་ཏེ་དྲོ་པ་ལས་ཐུབ་བཙོང་། ད་ཨ་ནི་འབདཝ་ཨིན་པས། ཏེ་མ་པ་འཁྲུལ་ཟེར་སླབ་དགོ་མི་འདི་སྤྱིར་བཏང་གི་ཏེ་ད་དོན་དག་ངོ་མ་འདི་ཏེ་འཁྲུལ་སྐར་ཟེར། ཏེ་ནམ་མཁའ་ལུ་སྐརམ་ཅིག་འདུག་པ། སྐརམ་རིགས་བཞི་ཟེར་སླབ་མས། འཁྲུལ་སྐར་ཟེར་སླབ་མས། སྨེ་སྐར་ཟེར་སླབ་མས། ད་ཨ་ནི་ཁོ་ནོར་བུ་ཆུ་ཤེལ་ལས་གྲུབ་པའི་གི་ཏེ་རང་བཞིན་ཨིན་ཟེར་མས་པ། དེ་ལས་ང་བཅས་ར་མ་ད་ནང་པ་སངས་རྒྱས་པའི་གི་ནང་ལས་གཏམ་རྒྱུད་བཟུམ་ཅིག་འབད་བ་ཅིན་ཏེ་ཧེ་མ་མ་ཕྱི་གི་མཐའ་ཡས་རྒྱ་མཚོ་ཆེན་པོའི་གི་ནང་ལུ་ཏེ་ད་སྔོན་མ་ལྷ་ཀླུ་མི་དྲང་སྲོང་རིག་པ་འཛིན་པ་འདི་ཚུ་གིས་ཏེ་རིན་པོ་ཆེ་སྣ་ལྔ་ལས་གྲུབ་གྲུབ་པའི་གི་ཏེ་ང་བཅས་ར་རྒྱལ་བ་རིགས་ལྔ་ཡི་ནང་ལས་ཏེ་བཅོམ་ལྡན་འདས་རྣམ་པར་སྣང་མཛད་ཟེར་མི་གི་སྐུ་ཅིག་ཏེ་རིན་པོ་ཆེ་སྣ་ལྔ་ལས་གྲུབ་སྟེ་གི་སྦེ་ཏེ་རྒྱ་མཚོ་ནང་ལུ་བཞེངས་ཏེ་ཡོད་པས་ཟེར་མི་ད་ཏེ་འདི་གནམ་མེད་ས་མེད་སྐུ་སྦོམ་ཨིན་དོ་འོང་ནི་མས། དཔག་ཚད་དཔག་ཚད་སྦེ་ཡོད་པའི་ལོ་རྒྱུས་མས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་གི་ཏེ་ད་རྣམ་པར་སྣང་མཛད་ཀྱི་དབུ་གི་གཙུག་ཏོར་འདི་ཏེ་ནོར་བུ་ཆུ་ཤེལ་གྱི་རང་བཞིན་ད་ཨ་ནི་སྦེ་བཀལ་ཏེ་ཡོད་པའི་ཨིན་ཟེར། ད་ཨ་ནི་སྐརམ་རིགས་བཞི་འདི་ཏེ་ང་བཅས་ར་ཨ་ནི་སྦེ་ཁོ་བསྐོར་ཏེ་གི་སྦེ་འགྱོ་དོ་མས་པ། ནམ་མཁའ་ལས་ཕར་ཏེ་བསྐོར་ཏེ་གི་འགྱོཝ་ད་ལུ་ད་ཨ་ནི་ད་རེས་འཁྲུལ་བབས་པའི་གི་དུས་ཚོད་ནང་ལུ་ཧབ་ཏ་གཅིག་འབད་མི་ཅིག་ཞག་བདུན་འབད་མི་ཅིག་ཨ་ནི་སྨེ་སྐར་འདི་ཨ་ནཱ་ལུ་ལྷོད་པས་ཟེར། སངས་རྒྱས་རྣམ་པར་སྣང་མཛད་ཀྱི་དབུ་གི་གཙུག་ཏོར་གྱི་ཐད་ལུ། ད་ཨ་ནི་སངས་རྒྱས་རྣམ་པར་སྣང་མཛད་ཀྱི་དབུ་གི་གཙུག་ཏོར་གྱི་ཐད་ལུ་ལྷོདཔ་ད་ལུ་ད་ཨ་ནི་ཁོང་གཉིས་ཏེ་འོད་གཅིག་གིས་གཅིག་ད་ནོར་བུ་ཆུ་ཤེལ་གྱི་རང་བཞིན་རྣམ་པ་གཉིས་ཏེ་ད་འོད་གཅིག་གཅིག་གུ་ཁ་འཐབ་ད་ལུ་ཨ་ནི་གི་འོད་འདི་གིས་ཏེ་ང་བཅས་ཀྱི་འཛམ་བུ་གླིང་ནང་ལུ་ཡོད་པའི་གི་ཆུ་ཀླུང་ཆུ་ཕྲན་ཆ་མཉམ་ལུ་ཨ་ནི་འོད་འདི་གིས་ཕོགཔ་ཨིན་ཟེར། ད་ཨ་ནི་འོད་འདི་གིས་ཕོག་པའི་ལས་ཨ་ནི་གི་ཏེ་སངས་རྒྱས་རྣམ་པར་སྣང་མཛད་ཀྱི་དབུ་གི་གཙུག་ཏོར་འདི་དང་སྨེ་སྐར་རིགས་བཞི་གི་དེ་ལས་ང་བཅས་ར་ཐུགས་རྗེ་ནུས་པ་ལས་བརྟེན་ཏེ་གི་སྦེ་ཏེ་ཆུ་འདི་ཚུ་མི་གཙང་བ་གྲབ་གྲིབ་འདི་ཚུ་ག་ར་ཕར་བསལ། ད་ཨ་ནི་ཆུ་འདི་བདུད་རྩི་གི་རང་བཞིན་ཟེར་བ་ཅིན་ང་བཅས་ར་གི་གཟུགས་འཁྱུ་བ་ཅིན་དེ་ལས་ནད་མི་གཙང་བ་གྲབ་གྲིབ་ད་ཨ་ནི་འདི་ཚུ་ཏེ་དག་པའི་ཨིན་ཟེར། ད་ཨ་ནི་སྦེ་ད་ཨ་ནི་འབདཝ་ད་ལུ་ཨ་ནི་ད་རེས་ཧབ་ཏ་གཅིག་འདི་ཏེ་ད་ཁ་ཙ་དྲོ་པ་ཆུ་ཚོད་1་ཕྱེད་ཅིག་ཏེ་ད་ང་བཅས་ར་ཨ་ནི་སྐརམ་རིགས་བཞི་འདི་ད་ཨ་ནི་སངས་རྒྱས་རྣམ་པར་སྣང་མཛད་ཀྱི་དབུ་གི་གཙུག་ཏོར་གྱི་ཐད་ལུ་ལྷོད་དོ་ཨིན་པས། ད་ཨ་ནཱ་ལྷོདཔ་ད་ལུ་ད་ཨ་ནཱ་ལས་ཏེ་ཉིནམ་བདུན་གྱི་རིང་ལུ་ད་ཨ་ནི་སྐར་མ་འདི་ཨ་ནི་སངས་རྒྱས་རྣམ་པར་སྣང་མཛད་ཀྱི་དབུ་གི་གཙུག་ཏོར་གྱི་ཏེ་ཐད་ལུ་ལྷོད་པའི་གི་ཞག་བདུན་འདི་ནང་ལུ་ཏེ་ང་བཅས་ར་གི་འཁྲུལ་བབས་ཟེར་རྩིཝ་ཨིན་པས་ལགས། ད་ཨ་ནི་གི་སྐབས་སུ་ལུ་ང་བཅས་ར་ཆུ་འདི་ཚུ་གཟུགས་འཁྱུ་འཁྱུ་ད་ཨ་ནི་སྦེ་སོང་བ་ཅིན་ལུས་ལུ་གྲབ་གྲིབ་ནད་དང་མི་གཙང་བ་འདི་ཚུ་དག་ནི་གི་ཏེ་གནམ་མེད་ས་མེད་ཁེ་ཕན་ཡོདཔ་སྦེ་དེ་སྦེ་རྩིཝ་མས། ད་རུང་ཡང་བོད་ལུ་བཟུམ་ཅིག་འབད་རུང་ཡང་ད་ཨ་ནི་འཁྲུལ་འདི་བབས་པའི་སྒང་ལས་ཏེ་ད་འཁྲུལ་འདི་ཁོང་གིས་གནམ་མེད་ས་མེད་ཀྱི་དུས་ཆེན་ཁྱད་པར་ཅན་ཅིག་སྦེ་རྩིཝ་ཨིན་པས། ཨ་ནི་གི་སྐབས་ལུ་དེ་ལས་ཏེ་ཚྭ་ཆུ་སྨན་ཆུ་འདི་ཚུ་ཨ་ནི་འཁྲུལ་གྱི་སྐབས་ལུ་འགྱོཝ་ཨིན་མས་པ་ལགས། ད་ཨ་ནི་སྦེ་རྩི་ནི་འདུག། ད་དེ་ཚུ་སྤྱིར་བཏང་གི་ལོ་རྒྱུས་ཨིན། ད་དེ་ག་ཅི་སྨོ་ཟེར་བ་ཅིན་ད་མ་མཁྱེན་མི་འདི་མིན་འདུག། ཏེ་ད་རེས་ནངས་པ་ཡོངས་འབྲེལ་གྱི་ཐོག་ལས་ཏེ་ད་འཁྲུལ་འོང་པ་ཅིན་ཏེ་འཁྲུལ་གྱི་སྐོར་ལས་བཤད་པ་རྐྱབ་མི་འདྲཝ་མ་འདྲཝ་ད་ཨ་ནི་སྦེ་ལེ་ཤ་ཐོན་ནི་འདུག། ཏེ་ད་དེ་འབད་ནི་འདི་གིས་ཏེ་ག་གིས་མཁྱེན་དོ་འོང་། ཏེ་ཨིན་རུང་ཐུགས་ཀྱི་དྲན་སྐུལ་ཅིག་སྦེ་ཞུ་དཔ་ཨིན་ལགས། ད་ཨ་ནི་འབད་ནི་འདི་གིས་ད་ཁ་ཙ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ག་ར་འཁྲུལ་གྱི་ངལ་གསོ་མས་མནོ་སྟེ་གིས་སྦེ་ཏེ་ང་གིས་ད་ཏེ་ ཏེ་བཞག་ད་ཡི་ཟེར་ཞུ་ནི། ད་བཤད་འདི་ཕུལ་རུང་ཏེ་ལ་ལུ་ཅིག་ཉན་ནི་གི་དུས་ཚོད་མི་འོང་པས། ད་ཨ་ནི་ད་རིས་ནཱ་ལས་མར་གྱི་ད་འཕྲོ་མཐུད་དེ་འབད་བ་ཅིན་ད་དེ་ཚེ་གི་འཕྲོ་མཐུད་ཨིན། ཤ་ནི་ཕྱིར་ཚོང་བྱེད་པའི་དུས་དག་ཏུ། ཆོས་ལྡན་ཞིང་གི་ཤ་ཞིག་བཏུས་ན་ལེགས། ཆོས་ལྡན་མི་ཡི་སྤྱོད་ངན་འདི་འདྲ་ཞིག། སྨོན་ན་སྒྲུབ་པའི་ཞབས་འདྲེན་མ་ལགས་སམ་ཟེར་མི་འདི་གིས་ད་ང་བཅས་ར་སྙན་ངག་ནང་འབད་བ་ཅིན་ཧ་ལམ་གབ་ཚིག་གི་རྒྱན་ཆ་ཚུ་ཅིག་ཨིན་པས། ད་ཨ་ནི་འབདཝ་ད་ལུ་ཏེ་ཤ་འདི་ང་བཅས་ཀྱི་འབྲུག་པའི་གཡུས་ཁ་ལས་ཏེ་ད་ཐོན་མི་གི་ཤ་འདི་ཚུ་ཕར་ཕྱི་རྒྱལ་ཁབ་གཞན་ལུ་བཙོང་དགོཔ་འདྲཝ་ཅིག་འབད་བ་ཅིན་ཨ་ནི་བཙོང་མི་གི་གནས་སྐབས་ནང་ལུ་ཏེ་ཝའི་ཨ་ནི་ཤ་འདི་གཞན་དང་མི་འདྲ་སྨ་རེ། ཆོས་ལྡན་འབྲུག་གི་རྒྱལ་ཁབ་ནང་ལས་འོང་མི་གི་ཤ་ཟེར་ཏེ་བསྟོད་པ་ཅིན་ཏེ་དྲག་ནི་མས་ཟེར་མས། ཏེ་དེ་མེན་པར་ཞིནམ་ད་ཆོས་ལྡན་ད་ཤ་ཚུ་ཡང་འབྲུག་ལས་མར་ཐོན་ཐོན་མི་ཤ་ཨིན་མས་ཏེ། འབྲུག་རྒྱལ་ཁབ་འདི་ཆོས་ལྡན་གྱི་རྒྱལ་ཁབ་ཨིན་ལོ། ད་ཆོས་ལྡན་གྱི་རྒྱལ་ཁབ་ནང་ལས་ཚོང་འབྲེལ་ར་བཏང་ནི་བཟུམ་ཤ་ཨིན་མས་ཟེར། ཏེ་ཆོས་ལྡན་མི་ཡི་གི་སྤྱོད་ངན་ཏེ་ཆོས་ལྡན་གྱི་རྒྱལ་ཁབ་ནང་ཨིན་ཟེར་སླབ་སྦེ་ཏེ་སེམས་ཅན་དུད་འགྲོ་མནོ་མེད་འདི་ཚུ་བསད་དེ་གི་སྦེ་ཤ་ཚོང་ཨ་ནི་སྦེ་བཏབ་ཏེ་འཐབ་ཨིན་པས་ཟེར། ཏེ་ཆོས་ལྡན་གྱི་རྒྱལ་ཁབ་ནང་ཡོད་པའི་གི་མི་འདི་ཚུ་གི་སྤྱོད་པ་ངན་པ་ཨ་ནི་སྦེ་ཨིན་མས་ཟེར་ཏེ་སྨོད་པ་ཅིན་དེ་ལས་ང་བཅས་ར་འབྲུག་རྒྱལ་ཁབ་ཀྱི་ཞབས་འདྲེན་མི་འགྱོ་ག་གསུངས་མས་ལགས། ད་ཨ་ནི་འབདཝ་ད་ལུ་ད་རང་ཉིད་ལོག་ལྟ་ཅན་དུ་གྱུར་ན་ཡང་། གཞན་རྣམས་ཐམས་ཅད་ལོག་ལྟ་ཅན་མི་འགྱུར་ཟེར་མས། རང་ཉིད་ལེགས་ཉེས་རྣམ་དབྱེ་མི་ཤེས་ཀྱང་། བློ་ལྡན་མཁས་པའི་རྒྱལ་ཁམས་གང་ན་ཡོད་ཟེར། ད་དེའི་གི་ཕྱག་ཕྱི་བརྩམ་མི་ད་དེའི་གི་ལཱ་འབད་མི་ད་གཙོ་བོ་ནང་དོ་ནང་མནོ་མེད་དུད་འགྲོ་གི་སྲོག་གཅོད་དེ་གི་སྦེ་ཤ་ཡི་གི་ཚོང་འབྲེལ་འཐབ་མི་འདི་ཚུ་གི་ཆེད་དུ་གསུངམ་ཨིན་པས་ལགས། ད་ཨ་ནི་འབདཝ་ད་ལུ་ཨ་ནི་འབད་མི་འདི་ཚུ་ཏེ་ད་རྒྱུད་ལོག་ལྟ་གིས་གང་སྟེ་གི་ཏེ་ཤ་ཟེར་མི་འདི་ཏེ་མི་གིས་ཟ་དགོ་ཟེར། ཚོང་འབྲེལ་འཐབ་དགོ། ཏི་རུ་བཟོ་དགོ་ཟེར། རྒྱལ་ཁབ་ཀྱི་དཔལ་འབྱོར་ཡར་རྒྱས་གཏང་དགོ་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་མི་རྒྱུད་ལོག་ལྟ་ཅན་འདི་ཚུ་གིས་འབདཝ་མས་པ། ད་ཨ་ནི་རྒྱུད་ལོག་ལྟ་ཅན་ཟེར་མི་འདི་ཏེ་ང་བཅས་ཀྱི་འབྲུག་པའི་མི་ཆ་མཉམ་ར་ལོག་ལྟ་ཅན་མེན་ཟེར་མས། ད་མི་རེ་རེ་གཉིས་གཉིས་ད་ཏེ་ང་བཅས་ར་དབང་ཚད་ཡོད་མི་དེ་ལས་ཏེ་ཨ་ནི་སྦེ་འབད་བའི་སྒང་ལས་ཏེ་རང་ཉིད་ལོག་ལྟ་ཅན་དུ་གྱུར་ཏེ་འབད་ས་ཅིག་རུང་འབྲུག་པའི་གི་མི་ཆ་མཉམ་ར་ལོག་ལྟ་ཅན་མེན་ཟེར་མས། རང་ཆོས་ལུ་ཡིད་ཆེས་མེད་དེ་འབད་ས་ཅིག་རུང་འབྲུག་རྒྱལ་ཁབ་ནང་གི་མི་ཆ་མཉམ་ཆོས་ལུ་ཡིད་ཆེས་མེད་མི་མེན་ཟེར་མས། དེ་འབད་ནི་འདི་གིས་རང་གིས་རང་ལེགས་ཉེས་རྣམ་དབྱེ་མི་ཤེས་ཏེ་འབད་ས་ཅིག་རུང་ད་ཁྱེད་ར་གིས་མ་ཤེས་ཏེ་འབད་ས་ཅིག་རུང་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་མཁས་པ་ལེ་ཤ་ཡོད་ཟེར་མས། ནང་པའི་གི་ཆོས་ལུ་ལེགས་ཉེས་བླང་དོར་རྒྱུ་འབྲས་ཀྱི་སྐོར་ལས་ཏེ་མཁས་པ་ལེ་ཤ་ཡོད། ཨ་ནི་བློ་ལྡན་མཁས་པ་འདི་ཚུ་གི་རྒྱལ་ཁབ་གང་འདི་འདུག་ཟེར་མས། ད་ཨ་ནི་འབདཝ་ད་ལུ་ད་ཨ་ནི་འདི་ཚུ་ང་བཅས་ར་མཁས་པ་འདི་ཚུ་ཡང་ད་དུས་ལུ་བབ་སྟེ་གི་སྦེ་ཨ་ནི་བཟུམ་མའི་གི་བྱ་བ་ངན་པ་ཏེ་ད་སེམས་ཅན་གྱི་སྲོག་བཅད་ནི་གི་ཤ་ཁང་འདི་ཚུ་བཙུགས། དེ་གིས་དཔལ་འབྱོར་གྱི་རྩ་བ་བཟོ་ཡི་ཟེར་མི་འདི་ཚུ་ཏེ་མ་རུངས་པའི་གི་ལཱ་ཅིག་ཨིན་པས། ཏེ་མཁས་པ་འདི་ཚུ་གིས་ང་མེན་ཁྱོད་མེན་ཟེར་མ་བཞུགས་པར་ཞིནམ་ད་འདི་ཚུ་ནང་ལུ་བཏུབ་མ་བཏུབ་ག་དེ་སྦེ་ཡོད་ག། ཁེ་ཕན་ག་དེ་སྦེ་ཡོད་ག། ཏེ་ད་བཤད་ནི་གི་དུས་ལུ་བབ་ནུག་ཟེར་གསུངམ་ཨིན་པས། དེ་དག་གིས་ཀྱང་ལེགས་ཉེས་ཇི་ལྟར་ཡིན། གང་ལ་གང་ཕན་གང་ལ་གང་གིས་གནོད། ཆོས་དང་འཇིག་རྟེན་ལམ་ནས་དྲངས་གྱུར་པའི། གཏམ་གྱི་འཕྲིན་བཟང་ཞིག་ཀྱང་འོང་བར་ངེས་ཟེར། ད་མཁས་པ་འདི་ཚུ་ཡང་ཏེ་དུས་ཚོད་ཨ་ནེམ་ཅིག་ནང་ཕར་ཏེ་ང་བཅས་ར་བཤད་དགོ་པས་གསུངམ་མས། ཏེ་མཁས་པ་འདི་ཚུ་གིས་འབད་དེ་འབད་ས་ཅིག་རུང་ལེགས་པའི་གི་ཕྱོགས་ག་ཅི་ཨིན་ན། ཉེས་པའི་གི་ཕྱོགས་ག་ཅི་ཨིན་ན། ལེགས་ཉེས་ཇི་ལྟར་ཡིན། གང་ལ་གང་ཕན་གང་ལ་གང་གིས་གནོད་ཟེར། ཨ་ནི་འབད་བ་ཅིན་དེ་ལུ་ཕན་ནི་ཨིན་མས། ལཱ་ཨ་ནི་སྦེ་འབད་བ་ཅིན་ཨ་ནི་ལུ་གནོད་ནི་ཨིན་ཟེར་བའི་གི་རྣམ་གཞག། དེ་ཡང་ང་བཅས་ར་ཆོས་ཀྱི་ཁ་ཐུག་ལས་འབད་བ་ཅིན་ཏེ་ལེགས་ཉེས་ཀྱི་རྣམ་གཞག་ཨ་ནི་སྦེ་འདུག། འཇིག་རྟེན་གྱི་ཁ་ཐུག་ལས་འབད་བ་ཅིན་ཨ་ནི་སྦེ་འདུག་ཟེར། ཆོས་དང་འཇིག་རྟེན་གྱི་ཏེ་ད་ག་ཅི་གི་ཐད་ལས་འབད་ས་ཅིག་རུང་འཇིག་རྟེན་ནང་འབད་རུང་འཇིག་རྟེན་ཡ་རབས་ཀྱི་སྤྱོད་པ་ཟེར་མི་འདི་ང་བཅས་ར་ལྷ་ཆོས་དགེ་བ་10་དང་མི་ཆོས་གཙང་མ་16་དང་དུ་བླངས་ཏེ་གི་སྦེ་དེ་དང་མཐུན་པ་སྦེ་འབད་མི་འདི་འཇིག་རྟེན་ཡ་རབས་ཀྱི་སྤྱོད་པ་ཟེར་སླབ་ཨིན་མས། མི་ཆོས་ག་ཅི་ལོ་མི་དགེ་བ་10་ནང་ལུ་དང་པ་ར་ག་ཅི་སྤང་དགོ་ཟེར་བ་ཅིན་སྲོག་གཅོད་པ་ཟེར་མི་འདི་མི་བཏུབ་ཟེར། ད་ང་བཅས་ཨ་ནི་རྒྱལ་ཁྲིམས་ཨིན་ལགས། མི་དགེ་10་སྤང་། དེ་ལས་མི་ཆོས་གཙང་མ་16་འདི་ཚུ་དང་དུ་ལེན་དགོ་ཟེར་མི་འདི། ད་ཨ་ནི་ང་བཅས་ཀྱི་ཆོས་འབད་མི་རྐྱངམ་ཅིག་གིས་མེན་པར་འཇིག་རྟེན་མི་ནགཔ་ར་ཨིན་ཏེ་འབད་དེ་འབད་ས་ཅིག་རུང་ང་བཅས་ར་རྒྱལ་པོའི་གི་རྒྱལ་ཁབ་ནང་ལུ་རྒྱལ་ཁྲིམས་ལུ་གནས་དགོ། རྒྱལ་ཁྲིམས་ལུ་གནསཔ་ད་ལུ་དང་པ་ར་མི་དགེ་བ་10་འདི་སྲོག་གཅོད་པ་ཅིན་སྲོག་གཅོད་པའི་ཁྲིམས་ཡོད། ང་བཅས་ཀྱི་རྒྱལ་ཁབ་ནང་ཨརཝ་རྐྱབ་པ་ཅིན་ཨརཝ་རྐྱབ་པ་ཅིན་ཨརཝ་རྐྱབ་པའི་ཁྲིམས་ཡོད། རོགས་གཞན་གྱི་ཏེ་གྲོགས་ཏེ་གཞན་གྱི་ཆུང་མ་ལ་སོགས་པ་རྐུ་བ་ཅིན་ཨ་ནི་གི་ཁྲིམས་ཡོད། ཤོབ་རྐྱབ་པ་ཅིན་ཤོབ་རྐྱབ་པའི་གི་ཁྲིམས་ཡོད་པ་ཏེ་སྨོ་ཤིག། ཨ་ནི་ང་བཅས་ར་དགེ་བསྙེན་གྱི་སྡོམ་པ་ནང་འབད་ས་ཅིག་རུང་རྩ་བཞི་ཆང་དང་བཅས་པ་ལྔ་ཟེར། ད་ཨ་ནི་འདི་ཚུ་མི་བཏུབ་པས་པས། ད་ཨ་ནི་སྦེ་འབདཝ་ད་ལུ་ད་ཆོས་དང་འཇིག་རྟེན་གྱི་ལམ་ནས་དྲངས། ད་ཆོས་ནང་ལས་འབད་ནི་འདི་ཏེ་སྲོག་གཅོད་པ་ཟེར་མི་འདི་ག་ཏེ་བཏུབ་ནི། ང་བཅས་ར་ཏེ་ཁ་ཙ་ཡང་གུ་ལས་མར་བཤད་དོ་བཟུམ་སྦེ་ཏེ་ང་བཅས་ར་གི་སྐྱབས་འགྲོ་ཁས་ལེན་མི་དཀོན་མཆོག་ཁས་ལེན་མི་ཅིག་ཨིན་པ་ཅིན་དམ་པའི་གི་ཆོས་ཁས་ལེན་ས་ཅིག་ལས་འགོ་བཙུགས་ཏེ་སེམས་ཅན་ག་ལུ་ཡང་འཚེ་བ་ཟེར་མི་འདི་མ་པ་ལས་ཏེ་འབད་ནི་འདི་ཕར་བཞག། མནོ་བསམ་ཡང་བཏང་མི་བཏུབ་ཟེར། ད་ཨ་ནི་སྦེ་ཡོད་ལགས། ད་ཨ་ནི་སྦེ་འབདཝ་ད་ལུ་ཆོས་དང་འཇིག་རྟེན་གྱི་ལམ་ནས་དྲངས་ཏེ་གི་སྦེ་གཏམ་གྱི་འཕྲིན་བཟང་ཞིག་ཀྱང་འོང་ངེས་ཟེར། ད་ཨ་ནི་མཁས་པ་འདི་ཚུ་གིས་བཤད་དགོ་པས་གསུངམ་མས། མི་ལུ་གོ་བ་བརྡ་སྤྲོད་འབད། དེ་ལས་ཡི་གུ་བྲིས་བཀྲམ། དགེ་སྡིག་བླང་དོར་འདི་ཚུ་བཏུབ་མ་བཏུབ་འདི་ཚུ་ད་འོང་དགོ་པའི་གི་དུས་ཚོད་ནང་ལྷོད་སོ་ནུག་ཟེར། སྔར་ནི་དཔལ་ལྡན་འབྲུག་པའི་རྒྱལ་ཁམས་ན། ཆོས་དང་ལམ་སྲོལ་ཡོད་ཅིང་ངོམས་ན་ཡང་ཟེར་མས། ད་ནི་དཔལ་འབྱོར་ཀུན་གྱི་རྩ་བ་རུ། ཤ་ཡི་ཚོང་འབྲེལ་ཡོད་ཅིང་ངོམས་ལགས་སམ་ཟེར་དྲི་བ་བཀོདཔ་མས། ད་ཧེ་མ་འབད་བ་ཅིན་ང་བཅས་ཀྱི་འབྲུག་རྒྱལ་ཁབ་འདི་ད་ང་བཅས་ར་ག་གིས་ཤེས་ལགས། ད་འཛམ་གླིང་རྒྱལ་ཁབ་གཞན་དང་གཅིག་ཁར་བསྡུརཝ་ད་ལུ་ང་བཅས་ཀྱི་རྒྱལ་ཁབ་འདི་མི་རློབས་ལས་འབད་ས་ཅིག་རུང་ཉུང་ཤོས། ས་ཆ་ལས་འབད་ས་ཅིག་རུང་ཆུང་ཤོས། དཔལ་འབྱོར་ལས་འབད་ས་ཅིག་རུང་དཔལ་འབྱོར་གྱི་སྟོབས་ཆུང་ཤོས་སྦེ་ཏེ་དེ་སྦེ་བརྩིཝ་ཨིན་པས་ལགས། ཨིན་རུང་ཡང་ང་བཅས་ཀྱི་འབྲུག་རྒྱལ་ཁབ་གངས་པ་ནང་གི་ཏེ་ས་ཏེ་ད་བྱག་དང་རི་གིས་གང་གང་མི་གི་ཏེ་ས་ཨ་ནེམ་གྱི་ཏེ་ད་ས་ཁུག་ཀྱོག་ཅིག་གི་རྒྱལ་ཁབ་ཅིག་ད་རེས་ནངས་པ་དཔལ་ལྡན་འབྲུག་པ་ཕྱོགས་ལས་རྣམ་རྒྱལ་ཟེར་ཏེ་ང་བཅས་ར་ཕྱི་ལས་འོང་མི་གི་མི་གིས་འབད་དེ་འབད་ས་ཅིག་རུང་རྒྱལ་ཁབ་ནང་ལུ་ལྟ་བར་འགྱོ་ནི་གི་སྤྲོ་བ་དང་དང་འདོད། ཐ་ན་གཞན་འདི་ལུ་ད་ང་བཅས་ར་རྒྱལ་ཁབ་ལ་ལུ་ཅིག་ནང་ཏེ་ང་བཅས་ར་མགྱོནམ་འདི་ཚུ་འགྱོ་བ་ཅིན་ཏེ་ག་ཅི་ལོ་ཁྲལ་འདི་ཚུ་ག་ནི་ཡང་གནམ་མེད་ས་མེད་སྤྲོད་མི་དགོ་པས་ལགས། ད་ང་བཅས་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་རོགས་གཞུང་གི་སྲིད་བྱུས་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་བཞེད་དང་འཁྲིལ་ཏེ་གིས་སྦེ་མི་ཐབས་ཐོབ། ད་ང་བཅས་ཀྱི་རྒྱལ་ཁབ་ཆུང་ཀུ་ཨིན། མི་སེར་ཉུང་དྲགས་ཨིན་ཟེར། ད་རྒྱལ་ཁབ་གཞན་ཁར་བཟུམ་སྦེ་སྒོ་ཕྱེ་བཞག་ད་པ་ཅིན་ཏེ་དེ་ནང་ལུ་འོང་མི་བརྒྱ་ཆ་100་ཆ་མཉམ་ར་མི་ལེགས་ཤོམ་མི་འོང་། བརྒྱ་ཆ་ལས་ཡོདཔ་ཅིག་70 80་ཅིག་མི་བཀྲ་མ་ཤིསཔ་ཐོན་འོང་ཟེར། ཨ་ནི་འདི་ཚུ་འོང་མི་ག་ལས་དེ་ཚུ་གི་སྤྱོད་པ་ངན་པ་འབད་བཞག་ངན་པ་མནོ་བསམ་བཏང་ཐངས་ལཱ་འབད་ཐངས་ངན་པ་འདི་ཚུ་ཏེ་ང་བཅས་ཀྱི་རྒྱལ་ཁབ་ཆུང་ཀུ་འདི་ནང་ལུ་གང་འོང་པ་ཅིན་ཏེ་ང་བཅས་རྒྱལ་ཁབ་འདི་ད་ལྟོ་ར་མེདཔ་ཡར་འོང་ཟེར། ད་དཔལ་འབྱོར་སྒྲུབ་དགོ་པས་ཟེར་བ་ཅིན་ཏེ་མགྱོནམ་ལས་འོང་མི་གི་ཏི་རུ་རྐྱངམ་ཅིག་ལུ་མནོ་བསམ་མ་བཏང་པར་ཞིནམ་ད་ཨ་ནི་ང་བཅས་ར་རྒྱལ་ཁབ་ཀྱི་ཁྲལ་དང་ཕུགས་ཀྱི་བཙན་ཐབས་ལུ་བལྟ་སྟེ་གིས་སྦེ་མགྱོནམ་འོང་ནི་འོང་བཅུག་དགོ། དེ་འབདཝ་ད་ལུ་མགྱོནམ་ཐབས་ཐོབ། དེ་ལས་ཏེ་སྨྱོ་རྫས་ལག་ལེན་འཐབ་མི་ལ་ལུ་ཅིག་གང་སྦེ་བཏབ་མི་ལ་ལུ་ཅིག་རོགས་རྒྱལ་ཁབ་དགའ་ཏོག་ཏོ་སྐྱིད་ཏོག་ཏོ་སྦེ་སྡོད་མི་འདི་དེ་དཀྲུག་ནི་གི་འཆར་གཞི་བརྩམ་མི་ལེ་ཤ་ཡོད་པ་ལགས། ཕྱིའི་རྒྱལ་ཁབ་ལུ་རྣམ་པ་སྣ་ཚོགས་ཡོད། ལ་ལུ་ཅིག་ཆོས་ལུགས་ཀྱི་ཐོག་ལས་དེ་ལས་ཏེ་ང་བཅས་ར་ཨ་ནཱ་ལུ་ནང་པ་སངས་རྒྱས་པའི་ཆོས་ཅིག་ཏེ་ལེགས་ཤོམ་སྦེ་དར་ཏེ་འདུག། ད་དེ་འདི་ཏེ་མེདཔ་ཅིག་བཟོ་དགོ་ནི་མས་ཟེར་བའི་འཆར་གཞི་བཀྲམ་འོང་མི་འོང་ལགས། ལ་ལུ་ཅིག་ང་བཅས་ར་རྒྱལ་ཁབ་ཆུང་ཀུ་ཨ་ནཱ་ལུ་ཝའི་རོགས་ཏེ་རྒྱལ་ཁབ་ཆུང་ཀུ་ཅིག་གིས་འབད་ནི་འབད་ས་ཅིག་རུང་དགའ་ཏོག་ཏོ་སྐྱིད་ཏོག་ཏོ་ཨ་ནི་སྦེ་འདུག། ད་ཨ་ནི་དགའ་སྐྱིད་འདི་མེདཔ་བཏང་དགོ་ཟེར་མ་ང་བཅས་ར་འགྲོ་བ་མི་གི་མནོ་བསམ་བཏང་ཐངས་མ་འདྲཝ་ལེ་ཤ་ཡོད་པ། དེ་སྦེ་འཆར་གཞི་བརྩམས་ཏེ་འོང་མི་འོང་ལགས། ལ་ལུ་ཅིག་ང་བཅས་ནང་གི་རྒྱལ་ཁབ་འདི་རོགས་བཙན་ཏོག་ཏོ་ཁྲིམས་ལུགས་ལུ་གནས་གཞུང་འབད་ས་ཅིག་རུང་མི་སེར་འབད་ས་ཅིག་རུང་ག་ཅི་ར་འབད་རུང་དྲག་ཐོགས་མེད་པར་འདུག། ད་དེ་ཚུ་ཅིག་མེདཔ་བཏང་དགོ་ནི་མས། ཨ་ནི་སྦེ་ཕྱི་གི་མི་གིས་མེདཔ་བཏང་བཏང་མི་རྒྱལ་ཁབ་ལེ་ཤ་ཡོད་ལགས། ང་བཅས་ར་ཁྱིམ་ཚང་གི་རྒྱལ་ཁབ་མང་ཤོས་ཅིག་ཨིན་མས། ཨ་ནི་ཕྱི་གི་མི་འོང་ཞིནམ་ལས་དེ་ཚུ་གིས་བསླབ་བྱ་ངན་པ་རྐྱབ། དེ་ལས་འདྲཝ་མ་འདྲཝ་སླབ། ཨ་ལུ་གཞོནམ་ལོ་གཞོནམ་འདི་ཚུ་གིས་སླེབས། ཆུ་ཆུ་བཏང་སྟེ་གིས་སྦེ་ཏེ་རྒྱལ་ཁབ་མེདཔ་བཏང་བཏངམ་ལེ་ཤ་ཡོད་ཟེར་ཞུ་ནི། ད་ཨ་ནི་བཟུམ་ང་བཅས་རྒྱལ་ཁབ་ནང་ད་ལྟོ་ལས་ར་ཏེ་གཞུང་གི་ཁྲིམས་ཀྱི་ཐོག་ལས་སྦེ་ཏེ་སྲུང་སྐྱོབ་ལེགས་ཤོམ་སྦེ་མ་འབད་བ་ཅིན་ཏེ་གནམ་མེད་ས་མེད་ཉེན་ཁ་ཡོདཔ་ཨིན་ལགས། ད་ཨ་ནི་སྦེ་འབད་ནི་འདི་གིས་ང་བཅས་ར་འབྲུག་རྒྱལ་ཁབ་ནང་ལུ་ང་དཔལ་ལྡན་འབྲུག་པའི་རྒྱལ་ཁབ་ནང་ལུ་ནཱ་འོང་མི་འདི་ཚུ་ང་བཅས་མགྱོནམ་ཐབས་ཐོབ་སྟེ་སྦེ་འོང་ཡང་མི་ཆོག། འོང་མ་ཆོག་མི་འདི་ཁྱོད་འོང་མི་ཆོག་ཟེར་མ་སླབ་པར་ཞིནམ་ད་གཞུང་གི་སྲིད་བྱུས་ཀྱི་ཐོག་ལས་འབད་ས་ཅིག་རུང་ཁྱོད་ར་ཤོག། དེ་འབདཝ་ད་ལུ་ཉིནམ་རེ་ལུ་ཁྲལ་ཨ་ནེམ་རེ་སྤྲོད་དགོ་ཟེར། ད་ང་བཅས་ར་མི་འདི་ཅིག་ཏི་རུ་གིས་བཏུལ་དགོ་པས་ཏེ་ཨིན་མས། འོང་ནི་འདི་ཁྱོད་ར་འོང་ནི་ར་ཨིན་ཟེར། ང་བཅས་ཁ་ཐུག་ལས་ཁྱོད་བྱོན་པ་ལེགས་སོ་ཡོད། དེ་འབདཝ་ད་ལུ་ནཱ་ལུ་འོངམ་ད་ལུ་ཏེ་ཨ་ནི་དང་ཨ་ནི་འབད་དགོ་ཟེར། དཔེ་བཞག་པ་ཅིན་ཉིནམ་རེ་ནང་ལུ་ཁྲལ་ཨ་ནི་རེ་བཏབ་དགོ་ཟེར་མི་འདི་ཚུ་ང་བཅས་ཟ་ནི་འཐུང་ནི་མེད་པ་མེན་པས། རྒྱལ་ཁབ་འདི་རང་དབང་རང་བཙན་འདི་ཁྲལ་དང་ཕུགས་ཀྱི་མནོ་བསམ་བཏང་སྟེ་གིས་སྦེ་སྲུང་སྐྱོབ་སྒྲིང་སྒྲི་སྦེ་འབད་ནི་གི་འཆར་གཞི་མེད་པ་ཨ་ནི་ཚུ་ཁྲིམས་ལུགས་མེད་པ། ད་ཨ་ནི་འབདཝ་ད་ལུ་ཧེ་མ་འབད་བ་ཅིན་ད་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་ད་ཆོས་དང་ལམ་སྲོལ་ཡོད་ཟེར་ག་ར་དེ་ལྟ་བ་འོང་མས་པ་ཏེ། ཆོས་འབད་ས་ཅིག་རུང་ནང་པ་སངས་རྒྱས་པའི་གི་ཆོས་ད་བརྒྱ་ཆ་ལས་ཡོདཔ་ཅིག་ཏེ་70 80་ཅིག་ནང་པ་སངས་རྒྱས་པའི་ཆོས་འབད་མི། དེ་གི་ནང་ལས་གསང་སྔགས་ཀྱི་ཆོས་འབད་མི། ང་བཅས་ར་ག་ཏེ་ར་འབད་དེ་འབད་ས་ཅིག་རུང་ཏེ་དགའ་ལྡན་དགོན་སྡེ་ལྷ་ཁང་མཆོད་རྟེན་གནས་དེ་ཚུ་མཇལ་ནི་གི་སྨོ། དེ་ལས་ལམ་སྲོལ་ལུ་འབད་དེ་འབད་ས་ཅིག་རུང་ག་དང་མ་འདྲ་གི་ལམ་སྲོལ་ང་བཅས་ར་དཔལ་ལྡན་འབྲུག་པའི་གི་ད་ང་བཅས་ཀྱི་བཀའ་དྲིན་ཅན་གྱི་གོང་མ་ཏེ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱིས་བཙུགས་བཞག་པའི་ཆོས་སྲིད་ལུགས་གཉིས་ཀྱི་ལམ་ལུགས། དེའི་ནང་དེ་ཉིད་ལས་ང་བཅས་ཀྱི་ལམ་སྲོལ་འདི་ཚུ་ཕོ་རྒས་ཀྱི་ཕོ་རྒས་ཀྱི་གྱོན་ཆ་དེ་གི་འགྲོ་སྟངས། ཨམ་སྲུ་ལུ་འབད་བ་ཅིན་ཨམ་སྲུ་གི་གྱོན་ཆས་དེ་གི་འགྲོ་སྟངས། ཕོ་རྒས་ཀྱི་གོ་གྱོན་དགོ། ཨམ་སྲུ་གི་དཀྱི་ར་དཀྱི་དགོ། ང་བཅས་ར་ལྷ་ཁང་དགོན་སྡེ་གྲྭ་ཚང་ཏེ་ད་རྫོང་གཞིས་འདི་ཚུ་ནང་འབད་འགྱོ་བ་ཅིན་ཕོ་རྒས་ཀྱི་བཀབ་ནི་བཀབ་དགོ། ཨམ་སྲུ་གི་རྭ་ཅོ་བཀབ་དགོ་ཟེར། རྐངམ་ལུ་འབད་དེ་འབད་ས་ཅིག་རུང་ལྷམ་ཨ་ནི་བཙུགས་ཆོག་ཨ་ནི་བཙུགས་མི་ཆོག་ཟེར། གང་བྱུང་མང་བྱུང་སྦེ་ཏེ་ནཱ་ལས་མར་ང་བཅས་ར་སྤང་ནང་མར་བཤལ་འགྱོ་དོ་བཟུམ་སྦེ་མེན་པར་ཨ་ནི་འདི་ཚུ་ང་བཅས་ཀྱི་ལམ་སྲོལ་ཨིན་པས་ལགས། ཧེ་མ་ཕམ་རྒས་ཤོས་འདི་ཚུ་གི་སྐབས་ལས་ར་ད་ཨ་ནི་ལག་ལེན་བསྟར་ཏེ་གིས་སྦེ་ཏེ་འོང་སྟེ་ཏེ་སྡོད་སྡོད་པའི་གི་ལམ་སྲོལ་འདི་བདག་འཛིན་འབད་དེ་གིས་ཡོདཔ་ད་ལུ། ད་རྒྱལ་ཁབ་གཞན་ཁ་ལས་ཕར་ང་བཅས་ར་འགྲོ་བ་མིའི་ཐོབ་ཐང་ཨིན་ཆ་མཉམ་ར་ཏེ་ད་ རང་གི་ཏེ་ད་རང་དབང་ཡོད་ཟེར་གོ་ལས་ཏེ་ལམ་ལུགས་སྲོལ་འདི་ཚུ་ལུ་གནམ་མེད་ས་མེད་རྩིས་མེད་མིན་ནུག་པ། ཨིན་མས། ད་ཨ་ནི་འབདཝ་ད་ང་བཅས་ཀྱི་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ད་ཨ་ནི་ད་ལྟོ་ལམ་ལུགས་སྲོལ་འདི་སྒྲིང་སྒྲི་སྦེ་ཡོད་པ་ཏེ་སྨོ་ཤིག། ད་ཨ་ནི་འདི་ཚུ་གི་ཆེད་དུ་ལུ་ད་ཕྱི་ལས་ཀྱི་ལྟ་བཤལ་འོང་མི་འདི་ཚུ་ཨ་ནི་གིས་འོང་མི་ལགས། ང་བཅས་ནང་ལུ་ག་ཏེ་མེད་པའི་གི་ཏེ་ད་དཔལ་འབྱོར་ཡར་རྒྱས་འདུག། ག་ཏེ་མེད་པའི་གི་འཕྲུལ་རིག་ཡར་རྒྱས་འདུག་ཟེར་འོངམ་མེན་མས་པ། རྒྱལ་ཁབ་ག་ཏེ་མེད་པའི་གི་ལམ་ལུགས་སྲོལ་འདུག། རྒྱལ་ཁབ་ག་ཏེ་མེད་པའི་གི་ཆོས་དང་རིག་གཞུང་འདུག་ཟེར། ད་ཨ་ནི་སྦེ་ལྟ་བར་འོངམ་མས་སྨོ་ཤིག་ལགས། ད་ང་བཅས་ར་ནཱ་འོང་མི་མགྱོནམ་འདི་ཚུ་ཏེ་ད་ཤེས་པས་མེན་ན། ཏེ་ད་ང་བཅས་ར་འབྲུམ་ཆེན་ཚེས་10་ཨ་ནི་དུས་སྟོན་འདི་ཚུ་གི་ཁ་ཐུག་ནང་ལུ་མངམ་འོངམ་ཨིན་པས། ཨ་ནི་ནཱ་གི་ལམ་ལུགས་སྲོལ་འདི་ཚུ་ལྟ་བར་འོང་མི་ཨིན་པས་ལགས། ད་ཨ་ནི་འབདཝ་ད་ལུ་ཨ་ནི་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ངོམ་ནི་ཡོད་ན་མེད་ན་འདི་ཏེ་ཆོས་དང་ལམ་སྲོལ་འདི་ཨིན་གསུངམ་མས། ཏེ་ཆོས་དང་ལམ་སྲོལ་འདི་མ་གཏོགས་ཅིག་པོ་ཏེ་གཞན་ང་བཅས་ནཱ་ཏེ་རོགས་རྒྱལ་ཁབ་གཞན་དང་བསྡུར་བ་ཅིན་སྣུམ་འཁོར་གྱི་ལམ་ལས་འབད་དེ་འབད་ས་ཅིག་རུང་མཁའ་འགྲུལ་ལས་འབད་དེ་འབད་ས་ཅིག་རུང་དཔལ་འབྱོར་ལས་འབད་དེ་འབད་ས་ཅིག་རུང་ཚོང་འབྲེལ་ལས་འབད་དེ་འབད་ས་ཅིག་རུང་འཕྲུལ་རིག་ལས་འབད་དེ་འབད་ས་ཅིག་རུང་ཨིན་མས། གནམ་མེད་ས་མེད་ཀྱི་ངོམ་རིན་ཆོགཔ་ཅིག་མེད་པ་ཏེ་ང་བཅས་ར་གི་མིག་གིས་མཐོང་ས་ཨིན་མས། རོགས་རྒྱལ་ཁབ་གཞན་དང་གཅིག་ཁར་བསྡུར་བ་ཅིན། ད་ང་བཅས་ནཱ་གཞན་ལས་མ་འདྲཝ་གཞན་ལས་ཁྱད་དུ་འཕགས་པ་འདི་ག་ཅི་གིས་སྟོནམ་སྨོ། ཆོས་དང་ལམ་སྲོལ་གཉིས་ཀྱིས་སྟོན་ཏེ་གིས་སྦེ་ཏེ་ང་བཅས་ར་ད་གསུངས་སོ། དེ་སྦེ་ངོམ་སྡོད་པའི་ངོམ་ཡང་ངོམ་རིན་ཆོགཔ་སྦེ་ཡོད་ཡོད། ད་དེ་གིས་མ་ཆོག་པར་ད་ནཱ་ལས་མར་ཏེ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་སྲིད་བྱུས་གསརཔ་འདི་ཚུ་བརྩམ་འོང་མི་སྒང་ལས་ཏེ་ང་བཅས་འབྲུག་རྒྱལ་ཁབ་འདི་ཏེ་གཞན་དང་གཅིག་ཁར་སྦེ་དཔལ་འབྱོར་འདི་ཚུ་གོང་ནས་གོང་དུ་འཕེལ་དགོ་པས་ཟེར་འབད་ཞིནམ་ལས་ཏེ་དཔལ་འབྱོར་ཐམས་ཅད་ཀྱི་དཔལ་འབྱོར་ཡང་གོང་འཕེལ་གྱི་རྩ་བ་ལུ་ད་འབདན་ཤ་ཡི་ཚོང་འབྲེལ་ཡོད་ཡོད་ཟེར་ད་ང་བཅས་ཨ་ནེ་སྦེ་ངོམ་ན་གསུངམ་མས། ང་བཅས་ཀྱི་འབྲུག་རྒྱལ་ཁབ་ནང་ཧེ་མ་མེད་པའི་ལམ་ལུགས་གསརཔ། ད་ང་བཅས་ཀྱི་དཔལ་འབྱོར་འདི་གཞན་དང་མ་འདྲཝ་སྦེ་ཏེ་གོང་འཕེལ་བཏང་ནི་གི་དོན་དག་ལུ་འཆར་གཞི་གསརཔ་ཅིག་ཡོད། སྲིད་བྱུས་གསརཔ་ཅིག་ཡོད། དེ་ག་ཅི་སྨོ། ཤ་ཡི་གི་ཚོང་འབྲེལ་འདི་ཨིན་ཟེར་ཏེ་དེ་སྦེ་རོགས་ཀྱི་གདོང་ཁར་དེ་སྦེ་ངོམ་ནི་ཨིན་ན་ཟེར་དྲི་བ་སྦེ་བཀོདཔ་ཨིན་མས། སྐྱབས་རྗེ་རིན་པོ་ཆེ་གི་ཞབས་ལས། ཆོས་ལྡན་ཞིང་དང་དགའ་སྐྱིད་དཔལ་འཛོམས་ཞེས། ཀུན་གྱི་ཁ་ལ་རྟག་ཏུ་སྒྲོག་ན་ཡང་། དེ་ཡི་ཐབས་ཚུལ་ཇི་ཞིག་གཞན་གྱིས་མི་ཆོག་པ། མཐར་ཐུག་དུད་འགྲོ་གསོད་ལ་རེ་གྱུར་ན་ཟེར་མས། ད་ང་བཅས་ཆོས་ལྡན་འབྲུག་གི་རྒྱལ་ཁབ་ཟེར། དེ་ལས་ང་བཅས་ར་Gross National Happiness རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་མི་གི་ལྟ་བ་དེ་ཏེ་ང་བཅས་ཀྱི་འབྲུག་འདི་རྒྱལ་ཁབ་ཆུང་ཀུ་འབད་དེ་འབད་ས་ཅིག་རུང་རོགས་མི་དབང་འབྲུག་རྒྱལ་བཞི་པ་གིས་ཏེ་ཆོས་རྒྱལ་བྱང་ཆུབ་སེམས་དཔའ་གི་ཐུགས་ཀྱི་ཏེ་དགོངས་གཏེར་ལས་འཁྲུངས་ཏེ་གིས་སྦེ། ད་ཨ་ནི་གི་ལྟ་བ་འདི་གིས་ཏེ་ཐ་ན་གཞན་དོན་ལུ་ཕར་འཛམ་གླིང་རྒྱལ་སྤྱི་ནང་ར་ད་ཨ་ནི་གི་ལྟ་བ་འདི་ཆ་འཇོག་འབད་དེ་གིས་སྦེ་དེ་གི་ཉིནམ་བརྩི་སྲུང་ཞུ་སྟེ་གིས་སྦེ་འདུག་སྨོ། ད་ཨ་ནི་འབདཝ་ད་ལུ་ང་བཅས་ར་ཏེ་ད་ང་བཅས་ཀྱི་འབྲུག་རྒྱལ་ཁབ་འདི་ཆོས་ལྡན་གྱི་ཞིང་ཁམས། དེ་ལས་ལྷག་པར་དུ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་དང་ལྡན་མི་གི་རྒྱལ་ཁམས་ལྟ་བ་རྐྱངམ་ཅིག་མེན། ཏེ་ལག་ལེན་ལུ་དངོས་སུ་བཀལ་ཏེ་གིས་སྦེ་ཏེ་འབད་མི་གི་རྒྱལ་ཁམས་ཨིན་ཟེར་ཆ་མཉམ་གྱིས་དེ་སྦེ་སླབ་སྡོད་པས་གསུངམ་མས། ང་བཅས་ར་ནང་འཁོད་ནང་སྡོད་མི་མི་གི་ཁ་ལས་སླབ་ནི་དེ་ཕྱི་གཞན་གྱི་རྒྱལ་ཁབ་ལུ་འབད་དེ་འབད་ས་ཅིག་རུང་ནཱ་ཡོད་ཚར་གཅིག་རི་ཀོཌ་ནང་ར་ཏེ་ད་ཚུད་ཅི་པ་ད་རི་ཀོཌ་ནང་ལས་བཏོན་བཏང་མི་ལོ་རྒྱུས་ཅིག་འདུག། འཛམ་བུ་གླིང་ས་སྟེང་འདི་ནང་གི་ཐོག་ལུ་most happiest གི་རྒྱལ་ཁབ་འདི་ང་བཅས་ནཱ་སྦེ་རྩིས་པ་ཏེ་སྨོ། Most happiest ཏེ་ད་people ག་ཏེ་འདུག་ཟེར་བ་ཅིན་འབྲུག་རྒྱལ་ཁབ། དེ་ག་ཅི་ལས་བརྟེན་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར་མི་འདི་གིས་ཕྱིའི་དངོས་པོ་གི་དཔལ་འབྱོར་དང་དེ་ཚུ་ལུ་རྐྱངམ་ཅིག་མེན་པར་ནང་མི་གི་སེམས་ཀྱི་ཞི་བདེ་མིའི་སེམས་ཀྱི་བདེ་སྐྱིད་ལུ་རག་ལས་པས་ཟེར། ཨ་ནི་ལུ་གཞི་བཞག་སྟེ་གིས་སྦེ་ཏེ་ང་བཅས་ནཱ་གི་ཏེ་གཞུང་གི་སྲིད་བྱུས་འདི་གཙོ་བོ་ཨ་ནི་ཨིན་པས་ཟེར། ད་ཨ་ནི་གིས་ཏེ་གནམ་མེད་ས་མེད་སྐད་གྲགས་ཐོན་ཡོདཔ་ཏེ་ཧེ་མ། དེ་གི་རྟགས་མ་འདི་ཚུ་ཡང་ཏེ་རོགས་གཞུང་གི་ཁ་ཐུག་ལུ་རྟགས་མ་འདི་ཚུ་རྒྱལ་ཁབ་གཞན་གྱིས་ཏེ་གནང་སྟེ་གིས་འདུག་པ་སྨོ། ཐ་ན་གཞན་འདི་ལུ་ཏེ་ད་འཛམ་གླིང་རྒྱལ་སྤྱི་ར་ངོས་ལེན་འབད་དེ་United Nation ནང་ལས་ར་UN ནང་ལས་ར་ཏེ་ད་ང་བཅས་ར་དེ་གི་ངོས་ལེན་འབད་དེ་གིས་ཡོདཔ་ཏེ། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་ག་ཅི་སྨོ་ཟེར་བ་ཅིན་ད་ཨ་ནི་བཟུམ་མའི་གི་ད་ཆ་མཉམ་གྱིས་དེ་སྦེ་སླབ་ཨིན་མས། ད་ང་བཅས་ར་གིས་དེ་སྦེ་དེ་གུ་ལུ་ཏེ་ཨིན་ཟེར་ང་བཅས་རྒྱལ་ཁབ་འདི། ཏེ་ད་འཕྲུལ་རིག་དང་དཔལ་འབྱོར་གྱི་ཐོག་ལས་མེན་ཟེར། ནང་འགྲོ་བ་མིའི་སེམས་ཀྱི་ཞི་བདེ་གི་ཐོག་ལས། ཏེ་ད་ཕྱིའི་གི་དཔལ་འབྱོར་འདི་ག་དེམ་ཅིག་ར་ཡར་རྒྱས་འགྱོ་རུང་ཏེ་ད་དེ་ལོངས་སྤྱོད་པ་པོ་འདི་གང་ཟག་འདི་ནང་རྒྱལ་ཁབ་ནང་ཡོད་མི་གི་མི་འདི་ཚུ་མས། ཏེ་དེ་ཚུ་གི་སེམས་ལུ་ཞི་བདེ་མེད་པ་ཅིན། དཔེ་བཞག་པ་ཅིན་རྒྱལ་ཁབ་གནམ་མེད་ས་མེད་ཡར་རྒྱས་འགྱོ་འགྱོཝ་དཔེར་ན་ཇ་པཱན་ལོ་སའུཐ་ཀོ་རི་ཡ་ལོ་དེ་བཟུམ་སྦེ་ཕར་ཡུ་རོབ་ཀྱི་རྒྱལ་ཁབ་ལོ་ཨ་མི་རི་ཀ་ལོ་ད་རེས་ནངས་པ་ཨོསི་ཊྲེ་ལི་ཡ་ཟེར་མི་འདི་ཚུ་ད་དཔལ་འབྱོར་གྱི་ཁ་ཐུག་ལས་འདི་ད་རྒྱ་ནག་བཟུམ་ཅིག་སྨོ། གནམ་མེད་ས་མེད་ཡར་རྒྱས་འགྱོ། ད་འཕྲུལ་རིག་དཔལ་འབྱོར་གྱི་ཁོ་ནང་ལུ་ཁོང་བཟུམ་མིན་འདུག་པ་ཏེ། ཨིན་རུང་དེ་ནང་ལུ་སྡོད་མི་མི་འདི་ཚུ་གི་སེམས་ལུ་ཞི་བདེ་མིན་འདུག་པ་ཏེ། གནམ་མེད་ས་མེད་ཙའུ་ཙིའུ་ཨིན་མས། ད་ང་བཅས་ར་ཉིནམ་གཅིག་ལཱ་མ་འབད་བ་ཅིན་དེ་ལས་ཧབ་ཏ་གཅིག་ཏེ་བཞེས་སྒོ་ཟ་ནི་མེདཔ་ཐལ་ནི་གི་ཉེན་ཁ། ད་ཨ་ནི་སྦེ་འདུག། ད་རེས་ཡོད་མི་གི་ལཱ་འདི་ནངས་པ་ལས་བྱང་ད་པ་ཅིན་གནངས་ཚེ་ལས་ང་ཧོམ་ལེསི་ཟེར་ཁྱིམ་མེད་པར་སྡོད་མི་གི་མི། ཏེ་ལམ་ཁ་ལས་ཕར་སྡོད་དགོ་མི་གི་ཆ་རོགས་འདི་ཚུ་རྒྱལ་ཁབ་གཞན་ཁར་ཡོད། ང་བཅས་འབྲུག་རྒྱལ་ཁབ་ནང་ལུ་ ད་ལྟོ་ཟ་ནི་གི་ལྟོ་མེད་པར་སྡོད་མི་དང་རང་ཨ་བུ་སྐྱེ་ས་གི་ས་ཆ་ཅིག་མེད་པར་སྡོད་མི་མི་ག་ཡང་མིན་ནུག། ད་ང་བཅས་ཀྱི་ནང་ལས་རྒྱལ་ས་ལྟེ་བ་ངོ་མ་ར་མར་ཐིམ་ཕུག་སྦེ་བརྩིཝ་མས། སྨོ། ནཱ་ཐིམ་ཕུག་སྦེ་བརྩིཝ་མས། ཐིམ་ཕུག་ཡང་བལྟ་མས། བ་ཛར་ལས་མར་དེ་ལས་ད་ལྟོ་ཟ་ནི་མེད་པར་ཏེ་ལྷོམ་རྐྱབ་སྡོད་མི་མས། དེ་ཚུ་ལྷོམ་རྐྱབ་མི་འདི་ཚུ་ཁོང་རའི་གི་འཚོ་བ་སྐྱོང་ནི་གི་དོན་དག་ལུ་ཉམས་དགའ་སྟེ་གིས་ལྷོམ་རྐྱབ་མི་ཙང་ཙང་ཨིན། བྱིན་རུང་བཏུབ། མ་བྱིན་རུང་བཏུབ། ཁོང་ཁོང་ར་ཟ་ནི་ལང་མས་པ། ད་མ་བྱིན་ན་ཐོས་པའི་ལྟཝ་ད་ལུ་ཨིན་མས། ཨིན་རུང་ཏེ་ཁོང་རའི་གི་ད་ང་བཅས་ག་ཅི་སྨོ་ཟེར་བ་ཅིན་ཏེ་ལ་ལུ་ཅིག་ཨ་ནི་བཟུམ་འབད་མི་དགའ་མི་འདུག་པ་ཏེ་ཨིན་མས། ད་ཨ་ནེམ་ཅིག་གི་ཐོག་ལས་ཏེ་ད་ཨ་ནི་སྦེ་ལྷོམ་རྐྱབ་སྦེ་སྡོདཔ་མ་གཏོགས་ཅིག་ཨིན་ཅི་མིན་ཅི་ཁོ་མཐའ་བསྡུ་སྟེ་གིས་ལྷོམ་རྐྱབ་མི་ར་འདི་གནམ་མེད་ས་མེད་ར་ཕར་མིན་ནུག་ཟེར་མནོཝ་མས། ག་དེམ་ཅིག་སྦེ་ད་ལྟོ་ཟ་ནི་མེད་པའི་གུ་ལྷོད་སོང་ཅི་རུང་ར་མངའ་བདག་རྒྱལ་པོའི་བསྐྱེད་རྫོགས་ཀྱི་ཡིག་ཚང་འདུག། དེ་ཚུ་ནང་ལུ་ཡར་འོང་བ་ཅིན་རོགས་ཕྲང་ཕྲང་དེ་ཚུ་ནང་ལས་ཏེ་ཐོ་དེ་ཚུ་རྐྱབ། ཁྱོད་རའི་གི་རྒྱབ་ཁུངས་དེ་ཚུ་བལྟ་འབད་ཞིནམ་ལས་དེ་ལས་དེ་དང་འཁྲིལ་འཁྲིལ་བའི་གི་ཏེ་སྐྱིད་སྡུག་ཏེ་མི་དབང་མངའ་ཞབས་ཀྱི་སྐྱིད་སྡུག་ལས་ཁུངས་ཟེར་བཙུགས་བཞག་ནུག། དེ་གིས་མ་དོ་བར་ང་བཅས་ར་མི་ཏེ་གང་ག་གིས་བལྟ་མི་མེད་པ་ཅིན་དེ་གི་རྒན་གསོ་ཁང་དེ་ར་འདུག། ང་བཅས་ར་བླམ་ཆོསཔ་ནང་འབད་དེ་འབད་བ་ཅིན་སྐྱབས་རྗེ་རིན་པོ་ཆེ་གིས་ཏེ་ཞབས་ས་ལས་ཕར་ཏེ་གླིང་མུ་ཁ་རྒན་ཞུགས་སྐྱིད་པའི་གླིང་ཟེར་རྐྱབ་བཞག་སྟེ་གིས་སྦེ་ད་ལྟོ་ཏེ་ང་བཅས་ར་ག་དེམ་ཅིག་སྦེ་ཏེ་སྐུ་གཟུགས་ཀྱི་སྟབས་མ་བདེ་དགུང་ལོ་ཡར་ལྷོད་ཏེ་ད་ཁྱིམ་ནང་ལས་སྒྲིང་སྒྲིང་སྦེ་བལྟ་མི་མེད་པ་ཅིན་ཏེ་ཕར་བསྐྱལ་བཞག་པ་ཅིན་ཐ་ན་གཞན་འདི་ལུ་ཏེ་རང་གི་ཆབ་གསང་ལས་འགོ་བཙུགས་ཏེ་རོགས་ཀྱིས་ཕྱག་མི་བཙུགས་ཏེ་གིས་འདུག་ལགས། ད་ཨ་ནི་འདི་ཚུ་ནུ་ག་ཅི་སླབ་སྨོ་ཟེར་བ་ཅིན་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར། ད་ཨ་ནི་དགའ་སྐྱིད་ཀྱི་དཔལ་འདི་ག་ཏེ་ལུ་འཛོམས་དགོཔ་སྨོ་ཟེར་བ་ཅིན་སེམས་ལུ་འཛོམས་དགོ་པས། ད་ཕྱི་གི་དཔལ་འབྱོར་ལུ་འདི་རྐྱངམ་ཅིག་ལུ་འདི་ཏེ་དགའ་སྐྱིད་འཛོམས་མི་ཚུགས་པས་ཏེ་ཨིན་མས། འདི་ལྟར་སྣང་ཅིག་མས་པ། དོན་དུ་ངོ་མ་འདི་ང་བཅས་ར་མི་འདི་གི་སེམས་ལུ་ཞི་བདེ་ཡོད་པ་ཅིག། ག་དེ་སྦེ་ར་འབད་རུང་ད་གནམ་མེད་ས་མེད་ཟ་ནི་འཐུང་ནི་མེད་རུང་ཡང་ང་བཅས་ར་དང་ཕུ་ལས་ར་ཏེ་གཏམ་རྒྱུད་ར་དེ་སྦེ་མས་ལགས། བཟའ་ཚང་ཁེངས་ཆགས་པ་ཅིན་མཛའ་བ་གི་ལྟོ་ཁྱད་ཆོད་ཡོད་ཟེར། དཔལ་འབྱོར་རྐྱངམ་ཅིག་གིས་མེན་མས་པ། ཨ་ནི་དཔལ་འབྱོར་འདི་ལག་ལེན་འཐབ་མི་མི་འདི་ཚུ་གི་རྒྱུད་ལུ་ཞི་བདེ་ཅིག་མེདཔ་འདྲཝ་ཅིག་འབད་བ་ཅིན་ཆ་མཉམ་དང་འགྲན་བསྡུར་དང་ཨ་ནི་མི་གི་ཐོག་ལས་འགྱོ་བ་ཅིན་དེ་ལས་ཏེ་ད་དེ་བཟུམ་མའི་ལོ་རྒྱུས་སླབ་པ་ཅིན་ལེ་ཤ་མས། གང་ལྟར་ཡང་ཏེ་ང་བཅས་ཀྱི་ཕྱི་མི་གིས་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་དང་ལྡན་མི་གི་རྒྱལ་ཁབ་ཟེར་འབྲུག་རྒྱལ་ཁབ་འདི་ནཱ་རང་ཅག་ང་བཅས་ར་འབྲུག་པའི་ཁ་ཐུག་ལུ་འབད་ས་ཅིག་རུང་མནོ་བསམ་ཡང་དེ་སྦེ་བཏང་ཨིན་ཡང་དེ་སྦེ་ཨིན་མས་པ། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་དེ་ལས་ཏེ་ཐབས་འདི་ཏེ་གཞན་གྱི་ཐོག་ལས་མ་བཏོན་པར་ཞིནམ་ད་ཨའོ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ཐབས་འདི་གཞན་གྱིས་མི་བཏུབ་པས་ཟེར། ཐབས་ཚུལ་གཞན་གྱིས་མ་ཆོག་པར་ཏེ་མཐར་ཐུག་ལུ་ད་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ཡུན་བརྟན་སྦེ་སྡོད་དགོཔ་འདྲཝ་ཅིག་འབད་བ་ཅིན་ཏེ་ད་མནོ་མེད་ཀྱི་དུད་འགྲོ་འདི་ཚུ་བསྲེགས་ཞིནམ་ན་ཤ་ཁང་བཙུགས། དེ་ལས་ཤ་ཡི་ཚོང་འབྲེལ་འཐབ་སྟེ་འབད་དགོ་པས་ན་གསུངམ་མས། དེ་སྦེ་རེ་དགོཔ་འདྲཝ་ཅིག་འབད་བ་ཅིན་ཐབས་ཤེས་ཨ་ནེམ་ཅིག་གུ་འུ་ཨ་ནེམ་ཅིག་གུ་འདུག་ཆེ་འདྲཝ་ཅིག་འབད་བ་ཅིན་ད་མནོ་བསམ་བཏང་མ་ཚུགས་པའི་ལཱ་ཨིན་མས་གསུངམ་མས། དེ་ག་དེ་སྦེ་སྨོ། ཁ་ཏོན་ལག་ལེན་མི་མཚུངས་གནམ་ས་འདྲ། དཔེར་ན་ཤར་གྱི་ཕྱོགས་སུ་དོན་གཉེར་ལ། གོམ་པ་ནུབ་ཀྱི་ཕྱོགས་སུ་སྤོ་བ་བཞིན། དེ་དོན་འགྲུབ་པར་འགྱུར་བ་ཅང་སྲིད་དམ། ད་ཨ་ནི་ཏེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཆོས་ལྡན་ཞིང་གི་རྒྱལ་ཁབ། ད་ཨ་ནི་སྦེ་ཏེ་ང་བཅས་ར་ཨོ་རྒྱན་གུ་རུ་རིན་པོ་ཆེ་གི་སྦས་ཡུལ་ཨིན་ལོ། དཔལ་ལྡན་འབྲུག་པའི་གདུལ་ཞིང་ཨིན་ལོ། རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ཡོད་པའི་གི་རྒྱལ་ཁབ་ཨིན་ལོ། ཆོས་དང་ལམ་སྲོལ་ཡོད་པའི་རྒྱལ་ཁབ་ཨིན་ལོ་ཟེར་མནོ་མནོ་ཅིག་སླབ་སླབ་སླབ་བལྟ་ཞིནམ་ན་ལཱ་འབད་རནམ་ད་དེ་ལས་ཨ་ནི་བཟུམ་ཤ་ཡི་གི་ཚོང་འབྲེལ་འཐབ་ནི། དེ་ལས་མནོ་མེད་དུད་འགྲོ་གི་ཤ་ཁང་གསརཔ་འདི་ཚུ་བཙུགས་ཏེ་གི་སྦེ་འབད་ནི་འབད་བ་ཅིན་ཏེ་ཁ་ལས་སླབ་མི་འདི་དང་ལག་ལེན་འཐབ་མི་འདི་ཏེ་མ་པ་ལས་ར་སོ་སོ་ཨིན་མས་གསུངམ་མས། ཁ་ཏོན་ལག་ལེན་མི་མཚུངས་ཟེར། དཔེ་བཞག་པ་ཅིན་གནམ་དང་ས་ཡི་ཁྱད་པར། ཁ་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ཆོས་དང་ལམ་སྲོལ་ཨིན་མས། ནང་པ་སངས་རྒྱས་པའི་གི་ཏེ་ལྟ་བ་ལྡན་པའི་གི་རྒྱལ་ཁབ་ཟེར། ལག་ལེན་འདི་འཐབ་པའི་སྐབས་ལུ་ད་ཆོས་དང་མ་པ་ལས་ར་འགལ་བ་གི་ལཱ་མནོ་མེད་དུད་འགྲོ་འདི་ཚུ་བསྲེགས་ཞིནམ་ན་ཤ་ཚོང་འཐབ། དེ་ལས་དཔལ་འབྱོར་བཟོ་ནི་ཨིན་ཟེར་སླབ་པ་ཅིན་ཏེ་ད་ཁ་དང་དོན་དུ་ཁ་ལས་སླབ་མི་འདི་དང་དོན་ལག་ལེན་འཐབ་མི་གཉིས་འདི་ཏེ་མ་པ་ལས་ར་མ་འདྲ་བར་ཏེ་གནམ་ས་གི་ཁྱད་པར་ཤུགས་ཏེ་འགྱོཝ་ཨིན་པས། དཔེ་བཞག་པ་ཅིན་ང་བཅས་ར་ང་འགྱོ་ནི་འདི་ཤར་གྱི་ཕྱོགས་སུ་འགྱོ་ནི་ཨིན་མས། ཨའོ་ད་ང་ད་རིས་ཤར་ཕྱོགས་ལུ་འགྱོ་ནི་ཨིན། དེ་འབདཝ་ད་འགྱོ་ནི་གི་དམིགས་ཡུལ་འདི་ཤར་ཕྱོགས་ཀྱི་ཁ་ཐུག་ཨིན་པ་ལུ་ལོག་རྐངམ་གི་གོམ་འདི་སྤོ་སྟེ་འགྱོཝ་ད་ལུ་ནུབ་ཀྱི་ཁ་ཐུག་ལུ་འགྱོ་དོ་བཟུམ་ཅིག་ཨིན་པས། ད་མནོ་བསམ་བཏང་ནི་འདི་ང་ཤར་ཕྱོགས་ལུ་འགྱོ་ནི་ཟེར་མནོ་བསམ་བཏང་། དེ་ལས་ལམ་འགྱོ་གོམ་སྤོཝ་ད་ལུ་ཁ་ནུབ་ཀྱི་ཁ་ཐུག་ལུ་གོམ་སྤོ་ཡར་སོང་པ་ཅིན་ཤར་ཕྱོགས་ལུ་ལྷོད་པའི་གི་དུས་མེད་གསུངམ་མས། ཨ་ནི་བཟུམ་སྦེ་ཁ་ལས་ག་ཅི་སླབ་སྨོ། མནོ་བསམ་འདི་ག་ཅི་བཏངམ་སྨོ། ཨ་ནི་གི་འདི་དོན་དག་མཚུངས་དགོ་ཟེར་ལོ་རྒྱུས་མས། ཁ་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ལོ་ལམ་སྲོལ་ཆོས་དང་ལམ་སྲོལ་ལོ་ཟེར་སླབ་དུས་དོན་དུ་ལག་ལེན་འཐབ་རནམ་ད་ལུ་སྡིག་པའི་གི་ལཱ་དེ་ལས་དེ་ནང་ལས་སྡིག་པའི་གི་ལཱ་ནང་ལས་མཐའ་བསྡུ་ཤོས་དེ་ལས་མནོ་མེད་དུད་འགྲོ་འདི་ཚུ་བསད་དེ་གི་སྦེ་ཏེ་ཤ་ཚོང་གི་ལག་ལེན་འཐབ་འབད་བ་ཅིན་ད་ཨ་ནི་དེ་ལས་ཏེ་གནམ་མེད་ས་མེད་ཀྱི་ཏེ་ཕྱི་འགྱུར་ཨིན་མས། ཏེ་དེ་དོན་འགྲུབ་པར་འགྱུར་བ་ཅང་སྲིད་དམ་ཟེར། ད་དེ་ཁ་ལས་ཅིག་སླབ་ལག་ལེན་ཅིག་འཐབ་འབད་བ་ཅིན་ཏེ་དོན་དག་འདི་ཏེ་འགྲུབ་ཚུགས་ག་གསུངམ་མས། གསོད་པའི་ཐབས་ལ་སྤྲོ་ཡི་ན་གཞོན་དག། ད་ལྟ་ལྷ་ཡི་བུ་དང་བུ་མོ་འདྲ་ཟེར་མས། ས་མཚམས་གཉེན་ཡིན་མི་ཡི་བུ་བཞིན་དུ། མི་འགྱུར་ངེས་པའི་གདེང་ཚོད་ཡོད་ལགས་སམ་ཟེར། ད་ང་བཅས་ར་ད་རེས་ནངས་པ་ཏེ་ད་ནོར་སེམས་ཅན་ཨིན་རུང་ཕགཔ་བྱ་ཨིན་རུང་གསོད་པའི་གི་ཐབས་ལུ་སྤྲོ་བ་མ་བསད་ཆོག་ཆོག། ད་བྱ་བསད་བཙོང་ཏི་རུ་ཨ་ནི་སྦེ་བཟོ། ནོར་བསད་བཙོང་ཏི་རུ་ཨ་ནི་སྦེ་བཟོ་ཟེར། ཕགཔ་བསད་བཙོང་ཏི་རུ་ཨ་ནི་སྦེ་བཟོ་ཟེར། ད་དེ་ཚུ་ཏི་རུ་འདི་གིས་དེ་ལས་ཏེ་བཟོ་འདྲཝ་མ་འདྲཝ་བཟོ། ད་ལྟོ་བལྟ་བ་ཅིན་ཏེ་ང་བཅས་ར་ག་ར་ཏེ་ད་ལ་ཤ་ཡི་ལཱ་འབད་མི་ཨ་ནི་སྡིག་པའི་གི་ལཱ་འབད་མི་འདི་ཚུ་ལྷ་དང་ལྷ་ཡི་བུམོ་བཟུམ་སྦེ་མཐོངམ་ཨིན་པས་ཟེར། ལྷ་ཡི་བུ་དང་བུམོ་བཟུམ་སྦེ། ཨིན་རུང་ད་རེས་ཀྱི་མི་ཚེ་འདི་ཐུང་ཀུ་ཅིག་ར་ཨིན་གསུངམ་མས། ཨ་ནི་ནངས་པ་དེ་ཅིག་ཁར་ང་བཅས་ར་ཏེ་ཤི་སྟེ་འོང་མི་ག་ལས་ད་ལྟོ་ལཱ་སྲོག་གཅོད་ཀྱི་ལཱ་འབད་སྡིག་པའི་གི་ལཱ་འབད་མི་འདི་འགྱོ་ས་འདི་དམྱལ་བ་ཨིན་ཟེར། དམྱལ་བ་ནང་ལྷོད་པ་ལ་དམྱལ་བའི་བུད་ཤིང་ཟེར་བ་ཅིན་ང་བཅས་ར་མེ་སྤར་ནི་གི་ཤིང་འདི་ལུ་སླབ་ཨིན། དམྱལ་བ་གི་མེ་འབར་ས་གི་ཤིང་འདི་ང་བཅས་ཀྱི་གཟུགས་འདི་སྦེ་སྡོད་འོང་གསུངམ་མས། དེ་ལས་བརྟེན་ཏེ་ས་མཚམས་དམྱལ་བའི་བུད་ཤིང་བུ་ས་མཚམས་དམྱལ་བའི་བུད་ཤིང་དུ་ཟེར། ད་ས་མཚམས་དམྱལ་བ་གི་མེའི་བུད་ཤིང་སྦེ་འགྱུར་ཡི་ཟེར་ནང་ལུ་མི་འགྱུར་ངེས་པའི་གདེང་ཚོད་ག་ལ་ཡོད་ཟེར། ད་ལྟོ་ཨ་ནི་སྦེ་འབད་ག་ལས་ཏེ་ད་ལྟོ་འབད་ས་ལྷ་དང་ལྷ་མོ་བཟུམ་གནམ་མེད་ས་མེད་འཇའ་རིསམོ་ཤ་བཙལ་བཙོང་ཏི་རུ་ཉོ་ཏི་རུ་བཟོ་དེ་ལས་བཟོ་བཟོ་དེ་གིས་སྦེ་ཨིན་མས། འདྲཝ་མ་འདྲཝ་སྦེ་ཨ་ནི་སྦེ་སྡོད་རུང་ཏེ་ལོག་ཤི་སྟེ་འགྱོ་ག་ལས་ཏེ་ང་བཅས་འགྱོ་ས་འདི་དམྱལ་བ། དམྱལ་བ་ནང་ལུ་མེ་ཡི་གི་བུད་ཤིང་སྦེ་འགྱོ་ག་ལས་ཏེ་དེ་ལུ་མི་འགྱུར་གྱི་ངེས་པ་ཡང་ག་ནི་ཡང་མེད། ཏེ་འགྱོ་ར་འགྱོ་དགོ་པ་ཏེ། སྲོག་གཅོད་པ་ལས་བརྟེན་ཏེ་གིས་དམྱལ་བ་ཨིན་མས་སྨོ་ཤིག། ཨརཝ་རྐྱབ་པ་ལས་བརྟེན་ཏེ་ཡི་དྭགས་ཨིན་མས། ཏེ་ང་བཅས་ར་ཏེ་ད་ལས་དགེ་སྡིག་ནང་ལས་དེ་སྦེ་ཤེསཔ་ཨིན་མས། ད་ཨ་ནི་སྦེ་འབདཝ་ད་ལུ་ཏེ་ད་དེ་ཚུ་མི་འགྱུར་ངེས་པའི་གདེང་ཚོད་ག་ལ་ཡོད་ལགས་སམ་ཟེར་མས། གང་ཞིག་ཐབས་ལ་མཁས་པའི་མཛད་པ་ཡིས། བསྟན་པ་སྲུང་ཕྱིར་ངན་པ་ཚར་གཅོད་པ། ལྟར་སྣང་འདིས་ཀྱང་དོན་ལ་དགེ་བ་ཡིན། ཆེད་དུ་བསད་པའི་ལས་ནི་དེ་ལྟར་མིན་ཟེར། ད་ཏེ་སྲོག་བཅད་ནི་ལུ་སྡིག་པ་ག་ཅི་འོང་མས། ཏེ་ཧེ་མ་ང་བཅས་ར་སྔོན་བྱོན་རྒྱལ་བ་གོང་མ་འདི་ཚུ་གིས་དེ་ལས་དམ་ཉམས་པའི་གི་དགྲ་བོ་འདི་ཚུ་བསྒྲལ་ཡི་གི་ལོ་རྒྱུས་ཨིན་མས། ད་ཨ་ནི་སྦེ་འདུག་ཟེར། དེ་བཟུམ་སྦེ་ང་བཅས་ར་ལྷ་ཁྲོ་བོ་འདི་ཚུ་གིས་དེ་ལས་ཏེ་ཕྱག་ལུ་རལ་གྲི་དེ་ལས་ཨ་ནི་འདི་ཚུ་བསྣམས། ཞགས་པ་འདི་ཚུ་དམ་ཉམས་ཀྱི་དགྲ་ཡི་སྐེ་ལས་བཅིངས། རལ་གྲི་འདི་ཚུ་གིས་གཏུབ། ཕུརཔ་འདི་ཚུ་གིས་བཙབ། ད་ཨ་ནི་སྦེ་ཏེ་ལྷ་ཡི་སྐུ་ཏེ་དྲག་པོ་དཔེར་ན་ཆོས་སྐྱོང་ཡེ་ཤེས་ཀྱི་མགོན་པོ་དཔལ་ལྡན་ལྷ་མོ་ལས་མགོན་བྱ་རོག་གི་གདོང་ཅན། དེ་བཟུམ་སྦེ་ཡི་དམ་གྱི་ལྷ་ཁྲོ་བོ་རྟ་མགྲིན་ལོ་ཕྱག་ན་རྡོ་རྗེ་ལོ་ཡི་དམ་རྡོ་རྗེ་འཇིགས་བྱེད་ལོ་ཕུར་པ་ཟེར་མི་འདི་ཚུ་གི་ཞབས་ཀྱི་འོག་ལུ་ཏེ་དགྲ་བོ་འདི་ཚུ་མནན། དེའི་སྐེ་ལས་མར་ཁྲག་འཛག། ཨ་ནི་སྦེ་འདུག། ཏེ་དེ་ཚུ་སྲོག་གཅོད་པ་མེན་ཏེ་ག་དེ་སྦེ་ཨིན་ན་ཟེར་སླབ་པ་ཅིན་དེ་མི་འདྲ་གསུངས་མས། གང་ཞིག་ཐབས་ལ་མཁས་པའི་མཛད་པ་ཡིས། བསྟན་པ་སྲུང་ཕྱིར་ངན་པ་ཚར་གཅོད་པ་ཟེར། ཨ་ནི་འདི་ཐབས་ལ་མཁས་པའི་གི་མཛད་པ་གི་སྒོ་ལས་འབད་ཞིནམ་ལས་བསྟན་པ་འདི་སྲུང་བའི་ཆེད་དུ་སེམས་ཅན་གྱི་བདེ་སྐྱིད་འཕྲོག་མི་གི་ད་དམ་ཉམས་པའི་གི་དགྲ་བོ་འདི་ཚུ་ཨ་ནི་ངན་པ་ཚར་གཅོད་པའི་ཨིན་ཟེར། ཨ་ནི་ངན་པ་ཚར་གཅོད་པའི་གི་གནས་སྐབས་ནང་ལུ་ལྟར་སྣང་ནང་ལུ་སྡིག་པ་སྦེ་མཐོང་ནི་འབད་ས་ཅིག་རུང་དོན་ལུ་དགེ་བ་ཨིན་ཟེར་མས། ཨ་ནི་བྱང་ཆུབ་སེམས་དཔའི་གི་མཛད་པ་འདི་ཏེ་ང་བཅས་ར་སེམས་ཅན་གྱི་བློ་ལུ་མི་ཆུད་ཟེར་མི་འདི་ཨ་ནི་བྱང་ཆུབ་སེམས་དཔའི་གི་མཛད་པ་ལ་ལས་བྱང་ཆུབ་སེམས་དཔའི་གི་ཏེ་མཛད་པ་ནང་ལུ་ཕྲིན་ལས་རྣམ་པ་བཞི་ཟེར། ཞི་བའི་གི་ཕྲིན་ལས། རྒྱས་པའི་གི་ཕྲིན་ལས། དབང་གི་ཕྲིན་ལས། དྲག་པོ་མངོན་སྤྱོད་ཀྱི་ཕྲིན་ལས་ཟེར། ཏེ་རྩིས་འོང་ད་ལུ་མངོན་སྤྱོད་དྲག་པོ་གི་ཕྲིན་ལས་འདི་ཚུ་ཁོང་ཤ་ཟ་དགོ་མནོ། ཁྲག་འཐུང་དགོ་མནོ། གནམ་མེད་ས་མེད་ཞེ་སྡང་གིས་ཏེ་འབད་མ་ཚུགས་པར་སེམས་ཅན་གཞན་གྱི་ཤ་བསྲེག་སྟེ་གཏུབ་ཁྲག་འཐུང་དེ་སྦེ་འབདཝ་མེན་པས། དེ་དག་ཐམས་ཅད་ང་བཅས་ར་ལྟར་སྣང་ལུ་ཏེ་ད་ང་བཅས་ར་གི་སེམས་ཅན་འདི་ཚུ་ལུ་ལས་དགེ་སྡིག་སྟོན་ནི་གི་དོན་དག་ལུ་ག་དེམ་ཅིག་སྦེ་ཁྱོད་ཀྱིས་བཟང་པོ་འདི་འབད་ངན་པ་འདི་མ་སྤང་པར་བསྟན་པ་དང་སེམས་ཅན་ལུ་འཚེ་བའི་ལཱ་འབད་བ་ཅིན་ང་བཅས་ཀྱིས་ཁྱོད་ཨ་ནི་སྦེ་འབདཝ་སྨ་རེ་ཟེར་མས། ཨ་ནི་གི་ཆེད་དུ་ཨིན་གསུངས་མས། ཨ་ནི་འབདཝ་ད་ལུ་དེ་ཚུ་ལྟར་སྣང་ལུ་སྡིག་པ་སྦེ་མཐོང་སྟེ་འབད་ས་ཅིག་རུང་དེ་དོན་ལུ་དགེ་བ་ཨིན་མས། དཔེར་ན་ལུ་སྡིག་ཅན་གནམ་མེད་ས་མེད་ཀྱི་ད་སྡིག་ཅན་ཅིག་གིས་ད་ཁོ་དེ་གི་སྡིག་པ་འདི་ཁོ་གི་རྣམ་སྨིན་འདི་ཁོ་གི་ཐོག་ཏུ་མྱོང་དགོ་པ་ཅིན་ཁོ་དམྱལ་བ་ལུ་བསྐལ་པ་ལས་ཀྱི་བསྐལ་པ་སྦེ་སྡོད་ནི་ཨིན་མས། ད་ཨ་ནི་ཐབས་ལ་མཁས་པའི་བྱང་ཆུབ་སེམས་དཔའ་འདི་ཚུ་གིས་ལྷ་ཁྲོ་བོ་གི་སྐུ་རུ་བཞེངས། ད་ཨ་ནི་ཁོང་གིས་བསྒྲལ་ཏེ་གིས་བསད་གཏུབ་འབད་བ་ཅིན་ཏེ་ཤ་ཁྲག་འདི་ཏེ་མཆོད་སྦྱིན་གྱི་ཚུལ་སྦེ་ཕུལ། རྣམ་ཤེས་འདི་ཁོང་གིས་ཕྲང་ཕྲང་མར་དམྱལ་བ་ལུ་མ་བཏང་བར་ཏེ་ཆོས་ཀྱི་དབྱིངས་སུ་དྲངས་ཏེ་གིས་སྦེ་ཏེ་སེམས་ཅན་སྡིག་ཅན་བཙན་ཐབས་སུ་ཏེ་སངས་རྒྱས་པའི་གི་ཏེ་དྲག་པོ་མངོན་སྤྱོད་ཀྱི་ཕྲིན་ལས་མཛད་དགོ་མི་འདི་ཨ་ནི་ཨིན། ཨ་ནི་འབདཝ་ལས་བརྟེན་ཏེ་ཏེ་ལྟར་སྣང་འདིས་ཀྱང་དོན་ལ་དགེ་བ་ཡིན། དེ་འབདཝ་ད་ལུ་ཏེ་ད་རེས་ནངས་པ་ང་བཅས་ར་ཆེད་དུ་བསད་པའི་ལས་ནི་དེ་ལྟར་མིན་ཟེར་ལཱ་ཁག་སྦེ་ང་བཅས་ར་མི་འདི་ཚུ་ཟ་དགོ་པས་འཐུང་དགོ་པས་སྤྲོ་སྟོན་དགོ་པས་ཟེར་ཨིན་མས། ཕགཔ་དང་ནོར་བྱ་འདི་ཚུ་གིས་བསྟན་པ་དང་སེམས་ཅན་ལུ་གནོད་དེ་གིས་སྦེ་བསདཔ་མེན་མས་པ་ཏེ། ཕགཔ་དང་ནོར་བྱ་ཕགཔ་ཨིན་རུང་ནོར་ཨིན་རུང་བྱ་ཨིན་རུང་ཉ་ཨིན་རུང་མནོ་མེད་ཀྱི་དུད་འགྲོ་ཨིན་མས། ཁོང་ཁོང་རའི་གི་ཕོཝ་འགྲངམ་ཅིག་གི་ལྟོ་འཚོལ་ནི་མ་གཏོགས་ཅིག་སེམས་ཅན་ཟེར་མི་འདི་ཧ་མ་གོ། བསྟན་པ་ཟེར་མི་འདི་ཧ་མི་གོ། བསྟན་པ་དང་སེམས་ཅན་ལུ་གནོད་པའི་གི་ལས་ཁོང་གིས་སྦྱོར་བ་རྩོམ་ཡང་མི་རྩོམ། རྩོམ་དགོ་རུང་རྩོམ་ཡང་མི་རྩོམ་ཨིན་མས། ད་ཨ་ནི་ང་བཅས་ར་ད་ལྟོ་ནཱ་ཤ་ཁང་བཙུགས་ཨ་ནི་འབད་མི་འདི་ཚུ་བསྟན་པ་དང་སེམས་ཅན་གྱི་དོན་དག་ག་ནི་ཡང་མེད་ཟེར། མི་རང་རང་སོ་སོ་གི་སྤྲོ་སྟོན་ནི་གི་རང་རང་སོ་སོ་གི་ ཏེ་ད་ཕོཝ་འགྲངས་ནི་གི་ད་དེ་ལས་བརྟེན་ཏེ་གིས་དེ་གི་ཚོང་འབྲེལ་འཐབ་སྟེ་གིས་སྦེ་དེ་ལས་ཏེ་གནས་སྐབས་ཀྱི་ང་བཅས་ར་ཏེ་དཔལ་འབྱོར་སྒྲུབ་ནི་གི་ཐབས་ཤེས་ཙམ་ཅིག་ཨིན་པས། ཨ་ནི་འབདཝ་ད་བྱང་ཆུབ་སེམས་དཔའ་འདི་ཚུ་གིས་མངོན་སྤྱོད་དྲག་པོའི་གི་སྒོ་ནས་དེ་ལས་ངན་པ་འདི་ཚུ་ཚར་བཅད་དེ་གིས་སྦེ་བསད་གཏུབ་འབད་མི་འདི་དང་ད་ལྟོ་ང་བཅས་ར་དཔལ་འབྱོར་སྒྲུབ་ནི་གི་དོན་དག་ལུ་ཏི་རུ་ཨ་ཙི་ཙི་བཟོ་ནི་གི་དོན་དག་ལུ་ཤ་ཡི་གི་ཤ་ཁང་སེམས་ཅན་བསད་པའི་གི་གསོད་ཁང་འདི་ཚུ་བཙུགས་མི་འདི་ཏེ་མི་འདྲ་སོང་མས། སྔོན་དུས་རྒྱལ་པོ་བྱམས་པའི་སྟོབས་བཞིན་དུ། ད་ལྟ་མི་དབང་མངའ་བདག་ཡབ་སྲས་ཀྱིས། བྱམས་པའི་མཐུ་ཡིས་འབངས་རྣམས་བདེ་བར་སྲུང་། ཧ་ཅང་མི་སྲུན་ཐབས་ཀྱི་སྦྱོར་བའང་བརྩམས་ཟེར་མི་འདི་ད་ནི་བྱང་ཆུབ་སེམས་དཔའི་ཐབས་མཁས་ཀྱི་མཛད་པ་ཟེར་མི་འདི་ཨ་ནི་ཨིན། ག་དེ་སྦེ་སྨོ་ཟེར་བ་ཅིན་ཧེ་མ་ད་ང་བཅས་ར་བདག་ཅག་གི་སྟོན་པ་ཤཱཀྱ་ཐུབ་པ་གི་སྐྱེས་རབས་ཨིན་པས་ལགས། ད་ཁོང་ཧེ་མ་རྒྱལ་པོ་བྱམས་པའི་སྟོབས་ཟེར་མི་འདི་གི་སྐྱེ་བ་ཏེ་བཞེས་པའི་གི་སྐབས་ལུ་རྒྱལ་པོ་བྱམས་པའི་སྟོབས་འདི་གིས་རྟག་བུ་ན་བུ་བྱམས་པ་བསྒོམས་ཏེ་བྱམས་པ་བསྒོམ་ཟེར་བ་ཅིན་སེམས་ཅན་ཐམས་ཅད་བདེ་བ་དང་ལྡན་བཅུག་ཟེར་རྟག་བུ་ན་བུ་སེམས་ཅན་ཐམས་ཅད་བདེ་བ་དང་ལྡན་ནི་གི་ཐུགས་བཞེད་གནང་། ཕྱག་ལཱ་ཡང་སེམས་ཅན་ཐམས་ཅད་བདེ་བ་དང་ལྡན་ནི་གི་ལཱ་འབད་འབད་མི་འདི་ཚུ་ལུ་ཏེ་བྱམས་པ་ཟེར་སླབ་ཨིན་མས། ཏེ་བྱམས་པ་བསྒོམ་ཟེར་བའི་སྐབས་སུ་ལུ་ད་ང་བཅས་ར་ཏེ་མནོ་བསམ་ག་དེ་སྦེ་བཏང་དགོ་པས་ཟེར་བ་ཅིན་སེམས་ཅན་ཐམས་ཅད་བདེ་བ་དང་བདེ་བའི་རྒྱུ་དང་ལྡན་པར་གྱུར་ཅིག་ཟེར་མི་འདི་ཨིན་མས་པ། ད་སེམས་ཅན་ཐམས་ཅད་ལུ་དགོ་ནི་འདི་བདེ་བ་ཨིན་མས། དེ་འབདཝ་ད་བདེ་བ་འདི་ང་བཅས་ར་ནམ་མཁའ་ལས་མར་ཆརཔ་བཟུམ་སྦེ་རྐྱབ་ནི་མིན་ནུག། ས་ཁ་ལས་རྩྭ་བཟུམ་སྦེ་སྐྱེ་ནི་མིན་ནུག། དེ་ལྟ་བུའི་གི་བདེ་བ་འདི་རྒྱུ་ཅིག་ལས་བརྟེན་ཏེ་བྱུང་དགོ་པས། ཨ་ནི་སྦེ་འབདཝ་ད་ལུ་སེམས་ཅན་ཐམས་ཅད་བདེ་བ་དང་ལྡན་བཅུག། དེ་འབདཝ་ད་ལུ་བདེ་བ་འདི་ཏེ་ག་དེ་སྦེ་འོང་དགོ་པས་ཟེར་བ་ཅིན་བདེ་བ་འདི་རྒྱུ་ལས་བརྟེན་ཏེ་འོང་མི་འབྲས་བུ་ཅིག་ཨིན། དེ་འབད་ནི་འདི་གིས་བདེ་བའི་གི་རྒྱུ་ཏེ་དགེ་བ་སྒྲུབ་སྟེ་གི་སྦེ་ག་ར་འབད་ས་ཅི་རུང་སེམས་ཅན་ག་གིས་སྡིག་པ་མ་འབད་བར་ཏེ་དགེ་བ་ལྷ་ཆོས་དགེ་བ་བཅུ་ལ་སོགས་པ་དང་དུ་ལེན་ཏེ་གི་སྦེ་ཏེ་དེ་ཉམས་སུ་ལེན་ཏེ་ལག་ལེན་བསྟར་ཏེ་འོང་པ་ཅིན་ཏེ་འབྲས་བུ་བདེ་བ་འདི་རང་བཞིན་གྱིས་ར་འོང་དགོ། ཨ་ནི་སྦེ་འབད་ནི་འདི་གིས་བྱམས་པ་རྒྱུ་འབྲས་དང་བཅས་པ་བསྒོམ་པ་ཟེར་བའི་སྐབས་སུ་ལུ་ད་ནི་སེམས་ཅན་ཐམས་ཅད་འབྲས་བུ་བདེ་བ་དང་ལྡན་བཅུག། འབྲས་བུ་བདེ་བ་དང་ལྡན་ནི་གི་རྒྱུ་འདི་ཏེ་ད་ང་བཅས་ར་མི་དགེ་བ་འདི་ཚུ་སྤང་། དེ་ལས་ཏེ་དགེ་བ་འདི་ཚུ་ལག་ལེན་བསྟར་མི་འདི་ཨིན་མས། སེམས་ཅན་གཅིག་ཀྱང་མ་ལུས་པ་ཆ་མཉམ་གྱིས་ད་ནི་མི་དགེ་བའི་སྡིག་པ་གི་ལཱ་འདི་ཚུ་སྤང་། ཏེ་དཀར་པོ་དགེ་བའི་གི་ལཱ་འདི་ཚུ་འབད་བར་ཤོག་ཅིག། ཨ་ནི་འབད་དེ་ཐོབ་པ་ཅིན་རྒྱུ་དཀར་པོ་གི་དགེ་བ་འདི་ར་བསགས་ཏེ་འོང་བ་ལས་འབྲས་བུ་བདེ་བ་འདི་མ་པ་ལས་ར་ཏེ་འབྱུང་དགོ། ད་ཨ་ནི་ལུ་སེམས་ཅན་ལུ་བྱམས་པ་བསྒོམ་པ་ཟེར་སླབ་ཨིན། ཏེ་སྒོམ་ཟེར་བའི་སྐབས་སུ་ལུ་ཏེ་ཕར་མནོ་བསམ་བཏང་ནི། དེ་ཚུ་བློ་སྦྱོང་གི་རིམ་པ་འབད་དེ་འབདཝ་ཨིན་མས། བྱམས་པ་སྒོམ་ཟེར་གནམ་མེད་ས་མེད་རྡོ་རྗེ་སྐྱིལ་ཀྲུང་གུ་བཀལ། དེ་ལས་མི་ག་གིས་མ་མཐོང་མི་ས་ཁ་ལས་ཕར་འཛུལ་སྦེ་འབད་དགོ་མི་གི་ལཱ་ཅིག་མེན་མས། ལྟ་བུ་ན་བུ་ང་བཅས་ར་སེམས་ཀྱི་མནོ་བསམ་བཏང་ཐངས་ཅིག་ག་ཅི་ར་འབད་རུང་ཝའི་ཟེར། ད་སེམས་ཅན་ཐམས་ཅད་ཀྱི་མནོ་བསམ་བཏང་མ་ས་འབད་དེ་འབད་ས་ཅི་རུང་དཔེར་ན་ལུ་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་གི་ཏེ་དང་པ་ར་འབྲུག་རྒྱལ་ཁབ་ནང་བཟུམ་ཅིག་གི་ད་འབྲུག་རྒྱལ་ཁབ་ནང་གི་བཟུམ་ཅིག་ང་གིས་མནོ་བསམ་བཏང་མི་ཚུ་སླབ་རུང་རང་གི་རྫོང་ཁག་ཅིག་ནང་གི་སེམས་ཅན་ལུ། དེ་འབད་མི་ཚུ་སླབ་པ་ཅིན་རང་གི་རྒེད་འོག་ཅིག་ནང་གི། དེ་འབད་མི་ཚུ་སླབ་སྟེ་འབད་ས་ཅི་རུང་རང་གི་ཏེ་སྤྱི་འོག་ཅིག་ནང་གི། དེ་ལས་མར་ཆུང་པ་ཅིན་དེ་ལས་རང་གི་གཡུས་ཚན་ཅིག་ནང་གི། ད་ཨ་ནི་འདི་ཁག་ཆེ་ར་ཆེ་ལགས། ང་བཅས་ཀྱི་གཡུས་ཁ་ལས་ཕར་ལུ་ཨ་ནི་བྱམས་པ་ཟེར་མི་འདི་མེད་པ་ལས་བརྟེན་ཏེ་གིས་སྦེ་གཡུས་ཁ་གི་ཁྱིམ་ཚང་དང་རེ། ད་གཞན་ཐག་རིང་ས་ལས་ཕར་གྱི་འདི་ཚུ་མིག་གིས་མི་མཐོང་རྣ་བ་མི་གོ། མིག་གིས་མ་མཐོང་མིག་སྐྱེ། རྣ་བ་མ་གོ་རྣ་བ་སྐྱེ་ཟེར་བ་ལས་གནམ་མེད་ས་མེད་ཐབས་རྒྱག་དགོ་པའི་མེད། བསླབ་བྱ་ཚིག་གཅིག་བརྡུང་དགོ་པའི་མིན་ནུག། ད་བསླབ་བྱ་ཚིག་གཅིག་འདི་ར་ག་དེ་གིས་བརྡུངམ་སྨོ། ང་བཅས་ར་ཁྱིམ་ཚང་དང་རེ་ཅིག་ནང་གི་འདི་ཚུ་མངམ་བརྡུང་མི་ཨིན་མས། ཁོ་གི་ཏེ་ད་རྟ་ནོར་སེམས་ཅན་ཨིན་ཐོག་ནང་འཛུལ་ཚུགས་མི་ཚུ་ཡང་རྩིས་ཞིབ་ཕྱེ། དེ་ལས་ངེ་གི་ཞིང་གི་རོང་འདི་ཁོ་གིས་གླང་འདི་གིས་ཕྱེ་བཀོ་ནུག་ཟེར་ཞུ་ཚིག་ཚུ་རྩིས་ཞིབ་ཕྱེ། དེ་ལས་ལམ་ཅིག་གི་སྐོར་ལས་ཨ་ནཱ་འབད་དེ་ཨིན་ལམ་ཨིན་ཨ་ནཱ་ལུ་ཁོ་གིས་རོ་བཅག་ནུག་ཟེར་དེ་ལས་ཏེ་རྩིས་ཞིབ་ཕྱེ། ཨ་ནི་གི་འདི་ཨིན་ས་ཨིན་ཨ་ནཱ་ལུ་ཁོ་གིས་དེམ་འབད་ནུག་ཟེར་རྩིས་ཞིབ་ཕྱེ། ད་ཨ་ནི་སྦེ་འབད་བའི་སྐོར་ལས་ང་བཅས་ར་ཁྱིམ་ཚང་དང་རེ་ནང་ལུ་དགའཝ་སྐྱིདཔ་ཟེར་མི་འདི་ག་ནི་མིན་ནུག་པ། ཨིན་མས། ད་ཨ་ནི་འབདཝ་ད་ལུ་ད་ཨ་ནི་རྒྱུད་ལུ་བྱམས་པ་མེད་པའི་གི་ལོ་རྒྱུས་མས་པ་ཨ་ནི། བྱམས་པ་འདི་ཡོད་པ་ཅིན་ཆུང་ཀུ་ཅིག་ལས་དེ་ལས་འདི་གིས་སྦེ་ཨ་ད་འོང་། ཨ་ཙི་ཙི་ཁོ་ལུ་ཕནམ་ཅིག་ཡོད་པ་ཅིན་ད་འོང་མས་ཏེ་ཟེར། ལ་ལུ་ཅིག་གཞན་ལུ་ཕན་ཏེ་འབད་ས་ཅིག་རུང་རང་ལུ་ཁེ་ཕན་ག་ནི་མིན་ནུག་པ་ཏེ། དེ་རྩིས་ཞིབ་ཕྱེ་སྟེ་ང་གིས་ཐོབ་ཅི་རུང་ར་ང་ལུ་དགོས་མཁོ་ག་ནི་མིན་ནུག། ག་དེམ་ཅིག་སྦེ་དེ་ཨ་ནི་ཕར་ལོགམ་འདི་ལུ་བཞག་ད་པ་ཅིན་ཁོ་ལུ་སྟབས་བདེ་ཏོག་ཏོ། ཡང་ན་ལམ་སྟབས་བདེ་ཏོག་འོང་ནི་ཅིག། ཡང་ན་ག་ཅི་ར་འབད་དེ་འབད་ས་ཅིག་རུང་ཁོ་ལུ་སྟབས་བདེ་ཏོག་ཏོ་ཅིག་འོང་ནི་གི་གོ་སྐབས་གནམ་མེད་ས་མེད་འདུག་པ། ང་བཅས་ར་མནོ་བསམ་བཏངམ་ད། ད་དེ་ང་གིས་ཚུར་དེ་ངེ་གི་ཨིན་ངེ་གི་ཁྲམ་ནང་ཡོད་ཟེར། ང་རའི་ཕ་མེས་ཀྱི་རྒྱུ་ཆ་ཨིན་ང་ར་གིས་སྒྲུབ་སྒྲུབ་ཨིན་ཟེར། ང་གིས་བདག་པོ་རྐྱབ་སྟེ་བཞག་སྟེ་འབད་ས་ཅིག་རུང་ང་ལུ་ཁེ་ཕན་ཡོད་མི་ཅིག་བལྟ་དགོ་པ་ཏེ། ད་རང་ལུ་ཁེ་ཕན་ར་ཡོད་པ་ཅིན་འདི་ག་ར་ཏེ་དེ་བ་རམ། ཁེ་ཡོད་པ་ཅིན་རང་འཐག་གི་ལུགས་ལུ་བལྟ་ཟེར་སླབ་ཨིན་པས། དེ་ལཱ་ཁག་ཡོད། རང་ལུ་ཁེ་ཕན་ཡོད་པའི་སྒང་ལས། དེ་འབདཝ་ད་ལུ་རང་ལུ་ཁེ་ཕན་ག་ནི་མེད་དེ་འབད་ས་ཅིག་རུང་ཕར་ལོགམ་འདི་ལུ་ཕན་ཐོགས་ཆེ་འོང་མནོ་ཡི་གི་ཚ་གྱང་། ཏེ་ང་བཅས་ར་འཇིག་རྟེན་གྱི་དཔྱེ་གཏམ་ལས་སླབ་ནི་འདུག་སྨོ། རང་ཟ་ནི་མེད་པའི་སྡུག་བསྔལ་ལས་རོགས་གྲང་མྱོང་མནོ་ཡི་ཚ་གྱང་འདི་ཏེ་ཆེ་ཟེར། ད་ཨ་ནི་སྦེ་འབདཝ་ད་ལུ་ཨ་ནི་རྒྱུད་ལུ་བྱམས་པ་མེད་པའི་གི་རྟགས་ཨིན་པས། ད་དེ་ཞོར་ཁར་སྦེ་ད་ང་བཅས་ར་ཨ་ནི་ལྷག་པར་དུ་ཁྱིམ་མཚེས་དང་རི་ཟེར་མི་འདི་ཚུ་ནང་ལུ་འོངམ་མས་པ། ཨ་ནི་ང་བཅས་ར་གི་མིག་གིས་མཐོང་ས་ཨིན་མས་སྨོ། ད་ང་བཅས་ར་ཁྱིམ་མཚེས་དང་རི་ནང་ལུ་འཆམ་ཏོག་ཏོ་སྦེ་སྡོད་མི་འདི་གནམ་མེད་ས་མེད་ཉུང་དྲགས་ཨིན་མས། ཁྱིམ་མཚེས་དང་རི་ནང་ལྷོད་པའི་སྒང་ལས་བྱམས་པ་སྙིང་རྗེ་ཟེར་མི་འདི་གཞན་ཕན་གྱི་བློ་ཟེར་མི་འདི་ཏེ་ད་དེ་ནང་ལུ་གནམ་མེད་ས་མེད་དཀོན་དྲགས། ད་ཨ་ནི་སྦེ་འདུག་པ། ཏེ་མི་ལ་ལུ་ཅིག་དེ་ལས་ཏེ་གནམ་མེད་ས་མེད་ཀྱི་སེམས་བཟང་མི་གི་ལོ་རྒྱུས། དེ་ལས་གཞན་ཁ་ལས་ཕར་ཏེ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ཨ་ནི་ཨ་ནཱ་གི་སྦྱིན་བདག་འབད་འོང་ལོ། ཨ་ནི་གི་སྦྱིན་བདག་ཁོ་ཨིན་མས་ལོ། ཨ་ནི་སྦེ་ཟེར། ད་ཨིནམ་འདྲས་མནོ་བ་ཅིན་ཕར་ཁྱིམ་མཚེས་དང་རི་ནང་ལྷོད་པ་ཅིན་ཨ་ནི་འདི་ཚུ་གནམ་མེད་ས་མེད་ཀྱི་སེམས་ངན་དྲགས། རོགས་ཕར་ལུ་དཔའ་མ་སྟེར་རྩིས་མ་སྟེར་ཨ་ནི་སྦེ་འབད་མི་ལེ་ཤ་འདུག། ད་ཨ་ནི་འབདཝ་ད་དང་པ་ར་རང་གི་ཁྱིམ་མཚེས་དང་རི་ལས་འགོ་བཙུགས་ཚུགས་པ་ཅིན་ཨིན་མས། ཨ་ནི་རང་གི་ཁྱིམ་མཚེས་ཀྱི་དང་རི་འདི་ནང་ལུ་ཏེ་ལྷག་པར་དུ་ཁྱིམ་མཚེས་དང་རི་ནང་ལུ་དགའཝ་སྐྱིདཔ་མེདཔ་བཟོ་མི་འདི་ཨ་ནཱ་གི་མི་རྒྱུ་ཆ་ཡོད་མི་དབང་ཚད་ཡོད་མི་ཁ་ཡོད་མི་མགུ་བདེ་དྲགས་འདི་ཚུ་གིས་དགའཝ་སྐྱིདཔ་མེདཔ་བཟོཝ་མས་པ། ལ་ལུ་ཅིག་རོགས་གནམ་མེད་ས་མེད་ཀྱི་མནོ་ནི་ཟེར་མི་རོགས་ལུ་ཡང་གནོདཔ་མི་བཀལ། ཕན་མ་བཏགས་པར་ཕན་བཏགས་པ་བཏགས་པ་ག་ཅི་བཏགས་ནི། ཁོང་ར་ལུ་ར་ནུས་པ་མིན་ནུག། ཨིན་རུང་གཞན་ལུ་གནོད་པ་མ་བཀལ། རང་གི་ལཱ་འབད་ལྟོ་ཟ་སྡོད་མི་འདུག། ཨ་ནི་ཚུ་དྲག་པས། ད་དེ་མ་ཡིན་པར་ང་བཅས་ར་ཁྱིམ་མཚེས་ཀྱི་དང་རི་ནང་ལུ་འབད་སྒང་ལས་དེ་ལས་ཏེ་ལ་ལུ་ཅིག་ཏེ་མི་མགུ་བདེ་དྲགས་དེ་ལས་མཁས་དྲགས་དེ་ལས་རྒྱུ་ནོར་ཡོད་དབང་ཚད་ཨ་ཙི་ཙི་ཡོད་པའི་སྒང་ལས་དེ་ལས་རོགས་ཕར་ལུ་འདི་ཏེ་རྐངམ་སྤང་རྐངམ་གུ་སླབ། ལགཔ་སྤང་ལགཔ་གུ་སླབ། དེ་ལས་ཨ་ཙི་ཙི་ཏེ་དེ་འབད་བ་ཅིན་ཏེ་དབང་ཚད་གུ་བཀལ་ཨ་ནི་སྦེ་འབད་ཏེ་རང་གི་གཡུས་ཁ་ལུ་ཞི་བདེ་མེདཔ་བཟོ་མི་ལེ་ཤ་འདུག། ང་གིས་ལེ་ཤ་མཐོང་ཅི་ལགས། ད་ཨ་ནི་སྦེ་འབད་ཏེ་ད་ཨ་ནི་འདི་ཚུ་ཏེ་ད་ང་བཅས་ར་ཁྱིམ་ཚང་དང་ར་ཟེར་མི་འདི་ཏེ་མི་ཚེ་གཅིག་གཅིག་ཁར་སྡོད་དགོ་པས། དགའ་རུང་སྐྱོ་རུང་གཅིག་གཅིག་གི་སྐྱེཝ་བལྟ་དགོ་པས། གཅིག་གཅིག་གི་སྐད་རྣ་བར་གོ་དགོ་པས། ད་ཨ་ནི་སྦེ་འབདཝ་ད་ལུ་ཨ་ཙི་རེ་ཨ་ཙི་རེ་ཆུང་ཀུ་རེ་ལས་གནམ་མེད་ས་མེད་ཀྱི་རང་ལུ་གྱོང་སྦོམ་སྦེ་ཕོག། ད་ཨ་ནི་སྦེ་ཡར་སོང་པ་ཅིན་འདི་ཏེ་ལོ་རྒྱུས་སོ་སོ་ཨིན་མས། ང་དེ་སྦེ་མི་བཏུབ་པས་ཟེར། ད་རང་ལུ་ཁེ་ཕན་གནམ་མེད་ས་མེད་མེད་པའི་མི་ཚུ་ཆུང་ཀུ་རེ་ལས་ཏེ་རྒྱབ་སྐྱོར་རྐྱབ། ལྷག་པར་དུ་གཡུས་ཁར་སྡོད་མི་གི་འགོ་ཁྲིདཔ་མི་གཞན་གྱིས་ཆ་བཞག་མི་འདི་ཚུ་གིས་རང་འདོད་འདི་ར་གཙོ་བོ་བཏོན་ཏེ་མ་ཅིན་ད་འདོད་པ་བགོ་བཤའ་རྐྱབ་སྟེ་གིས་སྦེ་ཨ་ནི་སྦེ་དཔེ་བཟང་པོ་སྟོན་པ་ཅིན་ཏེ་མར་འོག་གི་འདི་ཚུ་གིས་དཔེ་ཨ་ནི་བལྟ་སྟེ་གིས་འགྱོཝ་མས་ལགས། ད་མི་ནག་པའི་གཡུས་ཁར་ང་བཅས་ར་བལྟ་མས། ད་ལམ་ར་འབད་ཚེ་ཆ་ཆ་རུང་ལམ་ཅིག་ལས་གནམ་མེད་ས་མེད་ཀྱི་དེ་ལས་ཏེ་ཨ་ནི་ངེའི་ས་ཨིན་ཟེར་ནཱ་ལས་ཡར་རྩིགཔ་རྐྱབ། དེ་ངེའི་ས་ཨིན་ཟེར་ཕར་ལས་ཡར་རྩིགཔ་རྐྱབ། ཐ་ན་གཞན་འདི་ལུ་མི་མང་འགྱོ་སའི་གི་ལམ་འདི་ར་སྟབས་བདེ་ཏོག་ཏོ་མེདཔ་བཟོ། འགྱོ་ནི་འདི་ནཱ་ལས་ཕར་འགྱོ་མི་འདི་རང་ར་ཨིན། རོགས་ཡང་འགྱོ་དགོ་རང་ཡང་འགྱོ་དགོ། རང་ཡང་ནམ་མཁའ་ལས་མར་ཏེ་ཤོབ་ཏི་བཏགས་སྦེ་འཕུར་འོང་ནི་སྦེ་ས་ཁ་ལས་ཕར་མ་པ་ལས་འགྱོ་མ་དགོ་པ་ཅིན་ང་བཅས་འདི་ས་ལས་འགྱོ་མ་དགོ་ཟེར་སླབ་ནི་མས། རང་ཡང་ལམ་དེ་ནང་ཕར་འགྱོ་དགོ་པས་མནོ་བསམ་བཏངམ་ད། དེ་འབདཝ་ད་ལུ་རང་ཡང་དེ་གི་གྲལ་ཁར་མེདཔ་བཟུམ་སྦེ། དེ་ལས་ཏེ་ཆུང་ཀུ་ཅིག་ལས་སྟབས་མ་བདེཝ་བཟོ། ཐ་ན་གཞན་འདི་ལུ་ཏེ་དང་རི་སྦུག་གི་ལམ་ཅིག་ལས་འགོ་བཙུགས་ཏེ་གིས་སྦེ་དེ་ལས་ཏེ་དབང་ཚད་བཏབ་སྟེ་གིས་སྦེ་ཨིན་མས། ཏེ་གཞན་ཨ་ནི་གི་ལམ་འདི་རང་གི་ས་འདི་བདའ་སྟེ་གིས་སྦེ་ལམ་འདི་བཏང་ད་པ་ཅིན་དགེ་བ་འདི་རང་ལུ་ཐོབ་ནི་མས་ཏེ། མི་འདི་ཚུ་ཕར་ཚུར་འགྱོ་སྟབས་བདེ་ཏོག་སྦེ་འགྱོ་སེམས་དགའ། གཞན་ཨ་ནཱ་པ་གིས་ཏེ་ང་བཅས་ལམ་བདེ་ཏོག་ཏོ་མེད། ཏེ་རུང་ཨ་ནི་ཁོ་གི་ས་ཨིན་མས། ཏེ་རུང་ཁོ་གིས་ནཱ་ལས་ཕར་ཝའི་ཁྱེད་ཆ་ཁྱབ་ལམ་འགྱོཝ་ད་མི་བདེ་བས་ཟེར། ད་ཏེ་ས་འདི་ནཱ་ཨ་ནི་སྦེ་བྱིན། ཏེ་ད་རེས་ནངས་པ་ང་བཅས་ད་ཨ་ནཱ་ཕར་འཇམ་ཏོག་ཏོ་སྦེ་ཟེར་བདེ་ཏོག་ཏོ་སྦེ་འགྱོ་དོ་ཟེར། ད་ཨ་ནི་བཟུམ་འདི་ཚུ་ཡང་ཏེ་ང་བཅས་ར་དགེ་བ། ད་དོན་དག་འདི་ཚུ་མདོར་བསྡུ་བ་ཅིན་བྱམས་པ། ད་སྔོན་དུས་རྒྱལ་པོ་བྱམས་པའི་སྟོབས་བཞིན་དུ་ཟེར་མི་འདི་གུ་ལུ་འགྱོ་འགྱོཝ་ཨིན་སྨོ་ཤིག། ད་ཨ་ནི་སྦེ་འབདཝ་ད་ལུ་ང་བཅས་ར་ཧེ་མ་ཏེ་རྒྱལ་པོ་བྱམས་པའི་སྟོབས་ཟེར་མི་འདི་བདག་ཅག་གི་སྟོན་པ་ཤཱཀྱ་ཐུབ་པ་གི་ད་སྐྱེ་བ་སྔ་མ་སྔ་མ་གི་ལོ་རྒྱུས་མས། ཁོ་ཧེ་མ་རྒྱལ་པོ་བྱམས་པའི་སྟོབས་ཟེར་མི་ཅིག་གི་སྐྱེ་བ་ལེན་ཏེ་ཡུལ་ཕྱོགས་ཅིག་གི་རྒྱལཔོ་སྦེ་བཞུགསཔ་ད་ལུ་ཏེ་ཁོ་ལྟ་བུ་ན་བུ་ར་ཨ་ནི་བྱམས་པ་སྒོམ་སྟེ་གིས་སྦེ་ཏེ་ཁོ་རའི་གི་ཏེ་ད་འོག་ལུ་ཡོད་པའི་མི་སེར་འདི་ཚུ་ལུ་བྱམས་པ་སྒོམ། ད་ཨ་ནི་སྦེ་བཞུགསཔ་ད་ལུ་ཨ་ནི་ཁོ་གི་བྱམས་པའི་གི་མཐུ་དང་ནུས་པ་ལས་བརྟེན་ཏེ་གིས་སྦེ་ཨ་ནི་གི་མི་སེར་འདི་ནི་ཁོ་གི་རྒྱལ་ཁབ་འདི་ནང་ལུ་གནམ་མེད་ས་མེད་ཞི་བདེ་དགའ་སྐྱིད་མི་འདི་ཚུ་ལྟ་བུ་ན་བུ་ཏེ་དེ་ལས་སྟབས་བདེ་ཏོག་ཏོ། ཐ་ན་གཞན་འདི་ལུ་གནོད་སྦྱིན་མི་མ་ཡིན་འབྱུང་པོ་ཏེ་ད་སྟེང་གི་གདོན་གཟའ་དང་རྒྱུ་སྐར་ལོ། བར་ན་གི་གདོན་བཙན་དང་རྒྱལཔོ་ལོ། འོག་གི་གདོན་ཀླུ་དང་ས་བདག་ཟེར་མི་ཚུ་གིས་གནོད་མ་ཚུགས། མི་ཆ་མཉམ་ར་རྒྱལ་པོ་གི་བྱམས་པའི་གི་སྟོབས་ཀྱིས་སྦེ་དེ་ལས་ཁོ་གིས་མི་འདི་ཚུ་ལུ་ཁོ་ར་ཡང་བྱམས་པ་སྒོམ། མི་འདི་ཚུ་ལུ་ཡང་བྱམས་པའི་གི་ཆོས་བཤད། བྱམས་པའི་གི་ཕན་ཡོན་འདི་ཚུ་ཏེ་བཤད་དེ་འགྱོ་འགྱོཝ་ད་ལུ་དེ་ལས་ཏེ་མི་འདི་ཚུ་ག་ཡང་བྱམས་པ་སྒོམ། བྱམས་པ་ལུ་གནས་ཏེ་འབད་སྒང་ལས་ཏེ་རང་བཞིན་གྱི་དགེ་བ་འདི་ཚུ་ཡང་གོང་དུ་འཕེལ། རང་བཞིན་གྱི་དགེ་བ་འདི་ཚུ་གོང་དུ་འཕེལ་སྒང་ལས་བྱམས་པའི་གི་སྟོབས་ལས་བརྟེན་ཏེ་གིས་སྦེ་དེ་ལས་ཏེ་དཀར་ཕྱོགས་སྐྱོང་བའི་སྲུང་མ་འདི་ཚུ་གིས་ཏེ་དེ་གི་རྒྱབ་དང་དཔུང་གཉེན་འབད། ད་ཨ་ནི་སྦེ་ཏེ་ཨ་ནི་རྒྱལ་ཁབ་འདི་ཏེ་བདེ་སྐྱིད་ཀྱི་ངང་ལུ་སྡོད་དེ་གིས་སྦེ་དེ་ལས་ཏེ་ནམ་ཅིག་ཚེ་འབདཝ་ད་ལུ་ཨ་ནཱ་ལུ་གནོད་སྦྱིན་ཤ་ཟ་ཏེ་སྤུན་ལྔ་ཨིན་ན་ཅིག་འབད་མི་ཅིག་ཡོད་པས་ཟེར་མས། ཁོང་ལྟ་བུ་ན་བུ་མི་ཡི་གི་ཚེ་སྲོག་ད་ཨ་ནི་སྦེ་ཏེ་འབད་སྡོད་མི་ཨིན། ཨིན་མས་པ། ད་ཨ་ནི་རྒྱལ་པོ་བྱམས་པའི་སྟོབས་ཀྱི་རྒྱལ་ཁབ་ནང་ལུ་ཏེ་རྒྱལ་པོ་གིས་བྱམས་པ་སྒོམ། མི་སེར་འདི་ཚུ་ཡང་བྱམས་པ་ལུ་གནས། ད་ཨ་ནི་སྦེ་ཡུལ་ཅིག་ལུ་ཁོང་གིས་ཏེ་མི་ཡི་གི་ཚེ་སྲོག་ཨ་ནི་འདི་ཚུ་ལུ་གནོད་པ་བཀལ་ནི་མ་པ་ལས་མ་ཐོབ་པར་ཏེ་གཞན་ཁོང་མི་ཡི་གི་ཤ་ཟ་ཁྲག་འཐུང་སྡོད་དོ་མས། ད་ཨ་ནི་བྱམས་པའི་སྟོབས་ཀྱིས་སྦེ་གླགས་མ་ཁེལ་བར་ཏེ་ལོག་རྒྱལ་པོ་བྱམས་པའི་སྟོབས་ཀྱི་སྐུ་མདུན་ལུ་བཅར་ཏེ་གི་སྦེ་ད་རྒྱལ་པོ་གིས་བྱམས་པ་སྒོམ། མི་སེར་འདི་ཚུ་གིས་བྱམས་པ་ལུ་གནས། དེ་ལས་ད་ཨ་ནི་སྦེ་ད་ང་བཅས་གནོད་སྦྱིན་འདི་ཚུ་ཏེ་ཤ་ཟ་ཁྲག་འཐུང་དགོ་མི་འདི་ཚུ་ད་ཨ་ནི་སྦེ་ལྟོགས་སྐྱེས་ཏེ་ཤི་དོ་ཟེར་བའི་གི་གཏམ་རྒྱུད་ཅིག་ཡོད་པས་ལགས། ཨ་ནི་དང་སྦྱར་ཏེ་གསུངས་གསུངསམ་མས། སྔོན་དུས་རྒྱལ་པོ་བྱམས་པའི་སྟོབས་བཞིན་དུ་ཟེར། ད་ཧེ་མ་རྒྱལ་པོ་བྱམས་པའི་གི་སྟོབས་བཟུམ་སྦེ་དཔེ་ཨིན་མས། ཏེ་ད་ལྟོ་འབད་བ་ཅིན་ང་བཅས་ར་ཏེ་ད་འབྲུག་རྒྱལ་ཁབ་ནང་ལུ་མི་དབང་མངའ་བདག་ཡབ་སྲས་ད་ལྟོ་འཚོ་ཞིང་གཞེས་ཏེ་བཞུགས་མི་ཏེ་མི་དབང་འབྲུག་རྒྱལ་བཞི་པ་དང་འབྲུག་རྒྱལ་ལྔ་པ་ཏེ་ཁོང་ར་ཡབ་སྲས་ཀྱི་ཏེ་ད་ཐུགས་ཀྱི་བྱམས་པའི་གི་མཐུ་ལས་བརྟེན་ཏེ་གི་སྦེ་ཏེ་འབངས་འདི་ཚུ་བདེ་བར་སྲུང་ཨིན་མས། ད་ང་བཅས་ནཱ་ཡི་ཞུ་ཡི་ནད་ཡམས་འདི་ཚུ་ཐོན་མི་གནས་སྐབས་ནང་ལུ་ཡང་ཏེ་མི་དབང་མངའ་བདག་རྒྱལཔོ་ཏེ་ལྷག་པར་དུ་མི་དབང་འབྲུག་རྒྱལ་ལྔ་པ་ག་དེམ་ཅིག་ཏེ་ཉིནམ་གཅིག་ཟེར་མི་འདི་ཁོ་རའི་གི་གཟིམ་ཅུང་ནང་ལུ་ཏེ་ད་ང་རྒྱལཔོ་ཨིན་ཟེར་སྤྲོ་སྟོན་འདི་མ་བཞུགས་པར་ཏེ་སྨོ་ཤིག་ལགས། རི་དང་ནགས་ཚལ་ཐམས་ཅད་ཅིག་པོ་བཤལ། ཏེ་ད་ཆུ་དང་བྱག་ཐམས་ཅད་ཅིག་པོ་བརྒལ། དེ་ལས་ཏེ་ང་བཅས་ཀྱི་རྒྱལ་ཁབ་མཐའ་དབུས་མེད་པར་ཞབས་ཀྱིས་བཅགས་ཏེ་གི་སྦེ་མི་སེར་རེ་རེ་བཞིན་དུ་གི་སྒོ་ཁར་བྱོན། སྟབས་བདེཝ་མ་བདེཝ། ད་ཨ་ནཱ་ལས་མི་དབང་མངའ་བདག་རྒྱལ་པོའི་སྐྱིད་སྡུག་གི་ཨ་ནི་འདི་ཚུ་བཙུགས། སྟབས་མ་བདེཝ་ལཱ་མེད་མི་ལུ་ལཱ། དེ་ལས་དེ་བཟུམ་སྦེ་ང་བཅས་ར་ཟ་ནི་མེད་མི་ལུ་ཟ་ནི། ས་ཆ་མེད་མི་ལུ་ས་ཆ། གཡོག་མེད་མི་ལུ་གཡོག། ད་ཨ་ནི་འདི་ཚུ་སླབ་ཨིན་མས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ད་ལྟོ་འཛམ་བུ་གླིང་རྒྱལ་ཁབ་ནང་ལུ་རྒྱལཔོ་ཨ་ནི་སྦེ་འབད་མི་ག་ཡང་མིན་ནུག། རྒྱལཔོ་འདི་ལེ་ཤ་འདུག་ཏེ་ལགས། ཨིན་མས། ཏེ་ད་རྒྱལཔོ་ལས་ང་བཅས་ར་ཏེ་ད་རྒྱུ་སྟོབས་ལས་འབད་བ་ཅིན་ང་བཅས་ཀྱི་འབྲུག་རྒྱལ་ཁབ་ནང་གི་རྒྱལཔོ་འདི་ཚུ་ག་དེ་སྦེ་ག་ཅི་འདུག་ཏེ་ཨིན་མས་ལགས། དཔེར་ན་ང་བཅས་ར་མི་དབང་འབྲུག་རྒྱལ་བཞི་པ་བཟུམ་ཅིག་འབད་བ་ཅིན་ཏེ་ཡར་ཚལ་མ་ནང་ལས་ཡར་ཏེ་སྦ་གུ་སྦུབ་སྦེ་བཞུགསཔ་ཨིན་མས། མི་དབང་འབྲུག་རྒྱལ་ལྔ་པ་བཟུམ་ཅིག་འབད་རུང་རྒྱལ་པོའི་ཕོ་བྲང་ཟེརཝ་ད་མར་ཆུའི་མཐའ་མ་ལུ་བལྟ་ཤིག། ད་ལྟོ་གླིང་དཀར་ནང་ཟེརཝ་ད་ལུ་ཁྱིམ་ཐོག་གཅིག་འབད་མི་མས། ད་རྒྱལ་པོའི་གི་ཏེ་ཁོང་རའི་གི་རྒྱུ་སྟོབས་ཀྱི་དབང་དུ་བཏང་བ་ཅིན་ཏེ་ག་ཅི་ལས་བརྟེན་ཏེ་སྨོ། རྒྱུ་སྟོབས་དང་དཔལ་འབྱོར་ལུ་མནོ་བསམ་མ་བཏང་པར་མི་སེར་གྱི་བདེ་སྐྱིད་ལུ་གཟིགས་ཏེ་གི་སྦེ། དེ་ལས་ཏེ་ཁོང་ར་འདི་ག་དེ་སྦེ་བཞུགས་རུང་བཏུབ་པས། ཨིན་མས། ང་རྒྱལཔོ་ཨིན། ང་ཆ་མཉམ་ང་དགོ། ང་ཨ་ནི་སྦེ་ཨིན་ཟེར་མེན་པར་ཞིནམ་ལས་ཨིན་མི་སེར་ཚུ་ལྟོཝ་ཡར་མྱོང་། ཨིན་གཞུང་གི་མ་དངུལ་མེདཔ་ཡར་མྱོང་ཟེར་ག་དེ་དྲག་དྲག་ཏེ་ཨ་ནི་སྦེ་ཏེ་ཕྱག་ལས་གནང་མི་གི་འབྲས་བུ་ཨིན་མས་པ་སྨོ། ཨ་ནི་འབདཝ་ད་ལུ་ད་ད་ལྟོ་ད་མངའ་བདག་ཡབ་སྲས་ཀྱི་སྐོར་ལས་ད་ང་བཅས་ར་གིས་ལོ་རྒྱུས་སླབ་དགོ་པ་ཅིན་ང་གིས་སོ་སོ་སྦེ་སླབ་དགོཔ་ག་ནི་མིན་ནུག། ཏེ་ད་ཨ་ལུ་ཆུང་ཀུ་ཅིག་གིས་མངའ་བདག་ཡབ་སྲས་ཀྱི་ཕྱག་ལཱ་མཛད་ཐངས་ཐུགས་བཞེད་གནང་ཐངས་ཏེ་ང་བཅས་ར་ཆ་མཉམ་གྱིས་མཐོང་མས་ལགས། ང་བཅས་ར་མི་ལྡན་གྱི་གདོང་ཁ་གི་གཟུགས་ཟེར་སླབ་དོ་བཟུམ་སྦེ་མི་ཐུ་དྭངས་འཕྲོས་འཕྲོས་ཅིག་ཡོད་མི་ཅིག་གི་གདོང་ཁ་གི་ཅ་ལ་བཟུམ་སྦེ་མས། དེ་ག་གིས་མཐོང་མས་པ་ཏེ་སྨོ་ཤིག་ལགས། དེ་ནི་ང་གིས་ཆེད་དུ་སླབ་དགོཔ་མིན་ནུག། ཨིན་རུང་ཤེས་དགོ་ཟེར་སླབ་ནི། ད་ཨ་ནི་སྦེ་འབདཝ་ད་ལུ་ད་ལྟོ་མི་དབང་མངའ་བདག་ཡབ་སྲས་ཀྱི་ཏེ་ད་ཐུགས་བྱམས་པའི་གི་སྟོབས་ལས་བརྟེན་ཏེ་གི་སྦེ་ད་ང་བཅས་ར་ཨ་ནེམ་ཅིག་བདེ་སྐྱིད་ངང་ལུ་གནས་ཚུགས་མི་འདི་ཅིག་ཏེ་གཙོ་བོ་འདི་ཏེ་མི་དབང་མངའ་བདག་རིན་པོ་ཆེ་ཡབ་སྲས་འདི་ཚུ་གི་ཐུགས་བསྐྱེད་ཁོང་གི་དེ་ལས་ལྷག་པར་དུ་བྱམས་པའི་གི་སྟོབས་ལས་བརྟེན་ཏེ་ཨིན་ཟེར་མས། བྱམས་པའི་མཐུ་ཡིས་འབངས་རྣམས་བདེ་བར་སྲུང་ཟེར། ད་ཨ་ནི་བྱམས་པའི་མཐུ་ཡིས་འབངས་རྣམས་བདེ་བར་སྲུང་ཟེར་བའི་སྐབས་སུ་ལུ་ད་རུང་དེ་ནང་ལུ་ཡང་དེ་ལས་ཁྲིད་རའི་སྐབས་སུ་ཧ་ཅང་མི་སྲུན་ཐབས་ཀྱི་སྦྱོར་བ་རྩོམ་ཟེར། མ་པ་ལས་ཉན་མ་བཏུབ་མི་སླབ་ཉན་ཁུངས་མེད་མི་ཨིན་མས། ཟ་ཟེར་མི་འདི་མ་ཟ། འབད་ཟེར་མི་འདི་མ་འབད། རྒྱལ་ཁབ་ལུ་གནོད་པའི་ལཱ་འབད། མི་སེར་ལུ་གནོད་པའི་ལཱ་འབད་བ་ཅིན་ཏེ་དེ་དང་བསྟུན་བསྟུན་མི་གི་ཁྲིམས་འདི་ཚུ་བཀལ་ཏེ་གི་སྦེ་ཨིན་མས། ད་ཨ་ནི་སྦེ་མཛད་པའི་གསུངས་མས། དེ་མཛད་མི་འདི་ག་ཅི་སྨོ། ང་བཅས་ར་རྒྱལ་ཁབ་ཀྱི་མི་སེར་སྤྱིར་བཏང་བདེ་བ་ལུ་གནས་ནི་གི། ང་བཅས་ར་གི་རྒྱལ་ཁབ་འདི་ཕ་ལས་བུ་དང་བུ་ལས་ཚ་སྦེ་རང་བཙན་འགྱུར་བ་མེད་པར་གཅིག་གིས་གཅིག་གི་ལག་པར་རྩིས་སྤྲོད་དེ་གི་སྦེ་ཏེ་སྒྲིང་སྒྲིང་སྦེ་བཞག་ཚུགས་ནི་གི་དོན་དག་ལུ་ཏེ་ཨ་ནི་ཁྲིམས་ལུ་མ་གནས་མི་རྒྱལ་ཁབ་ལུ་གནོད་མི་དེ་ལས་བསྟན་སྲིད་ལུ་གནོད་མི་འདི་ཚུ་ཏེ་ཧེ་མ་ང་གོང་ལུ་ཞུ་དོ་བཟུམ་སྦེ་ཏེ་བྱང་ཆུབ་སེམས་དཔའི་གི་མཛད་པ་འདི་ཚུ་ཏེ་ང་བཅས་ར་བསྟན་པ་སྲུང་ནི་གི་ཆེད་དུ་ལུ་ཏེ་བཟང་པོ་འདི་གཡུས་བཏོན་ངན་པ་འདི་ཚར་བཅད་དེ་མཛད་མི་འདི་ད་ཏེ་ཆོས་རྒྱལ་བྱང་ཆུབ་སེམས་དཔའ་འདི་ཚུ་གི་མཛད་པ་ཨིན་པས། ཨ་ནི་ཨིནམ་ལས་བརྟེན་ཏེ་གི་སྦེ་ཧ་ཅང་མི་སྲུན་ཐབས་ཀྱི་སྦྱོར་བའང་རྩོམ་ཟེར། ཧེ་མ་ཨོ་རྒྱན་གུ་རུ་རིན་པོ་ཆེ་ཏེ་རྒྱལ་པོ་ཁྲི་སྲོང་ལྡེ་བཙན་གྱིས་ཏེ་ཡར་བོད་ལུ་ཏེ་བསམ་ཡས་མི་འགྱུར་ལྷུན་གྱིས་གྲུབ་པའི་གཙུག་ལག་ཁང་བཞེངས་ནི་འགོ་བཙུགས། ཏེ་བསམ་ཡས་མི་འགྱུར་ལྷུན་གྱིས་གྲུབ་པའི་གཙུག་ལག་ཁང་འདི་བཞེངས་ནི་འགོ་བཙུགས་པའི་གི་གནས་སྐབས་ནང་ཨོ་རྒྱན་གུ་རུ་རིན་པོ་ཆེ་བོད་ལུ་མ་བྱོན་མས། ཏེ་མཁན་ཆེན་ཞི་བ་འཚོ་གདན་འདྲེན་ཞུ། ཏེ་མཁན་ཆེན་ཞི་བ་འཚོ་ཏེ་ཁོ་དགེ་སློང་ཨིན་མས། ཏེ་མཁན་ཆེན་ཞི་བ་འཚོ་གིས་ཏེ་རྟེན་འབྲེལ་དང་དེ་ལས་ང་བཅས་ར་བདེན་བཞི་གི་ཆོས་འདི་ཚུ་ད་ཨ་ནི་འདི་ཚུ་ལས་འབྲས་ཏེ་འདི་ཚུ་བཤད། དེ་ལས་ཏེ་དཀར་པོ་བཞིའི་སྒོ་ལས་སྦེ་ཏེ་བོད་འདི་ཚུ་ཐབས་ཀྱིས་སྦེ་ཏེ་དམ་པའི་ཆོས་ཀྱི་བསྟན་པ་དང་པོ་བཙུགས་པའི་སྐབས་ལུ་དེ་ལས་ཏེ་ཆོས་རྒྱལ་ཁྲི་སྲོང་ལྡེ་བཙན་གྱིས་ད་ང་ཏེ་ད་བསམ་ཡས་ཧེ་མ་སྲོང་བཙན་སྒམ་པོའི་གི་སྐབས་ལུ་ཏེ་ཕར་ལྷ་ས་གི་ཁ་ཐུག་མས་པ། དེ་ལས་ནཱ་ད་བསམ་ཡས་ཀྱི་ཁ་ཐུག་ལུ་ད་གཙུག་ལག་ཁང་གསརཔ་སྦོམ་ཅིག་བཞེངས་དགོ་པས་ཟེར། ད་ཨ་ནི་གི་བཀོད་པ་ཅིག་དེ་ལས་ཏེ་མཁན་ཆེན་ཞི་བ་འཚོ་ལུ་གནང་དགོ་པས་ཟེརཝ་ད་ད་ཨ་ནི་ཏེ་མཁན་ཆེན་ཞི་བ་འཚོ་གིས་ཏེ་དེ་སྦེ་ཏེ་བཞེངས་ནི་ཨིན་པ་ཅིན་བཀོད་པ་འདི་མར་ཏེ་ད་རྒྱ་གར་ནང་ལུ་ཏེ་ཨོ་ཏནྟ་པུ་རི་ཨོ་ཏནྟ་པུ་རི་གཙུག་ལག་ཁང་ཟེར། དེ་ལས་བི་ཀྲ་མ་ཤི་ལའི་གཙུག་ལག་ཁང་ཟེར། ནཱ་ལེནྡྲ་ཡི་གཙུག་ལག་ཁང་ཟེར། ཁ་ཆེ་འབད་བ་ཅིན་པདྨའི་གི་གཙུག་ལག་ཁང་ཟེར་ལེ་ཤ་འདུག་པ། ད་ཨ་ནི་གི་ནང་ལས་བཀོད་པ་འདི་འཇགས་ཤོས་ཅིག་ཏེ་ཨོ་ཏནྟ་པུ་རིའི་གཙུག་ལག་ཁང་ཟེར་མི་འདི་ཨིན། ཨོ་ཏནྟ་པུ་རིའི་གཙུག་ལག་ཁང་ཟེར་མི་འདི་ཏེ་ཧེ་མ་ཏེ་ཨ་ནི་བཞེངས་དགོ་མི་འདི་ཏེ་ལོ་ག་དེ་སྦེ་བྱུང་ནུག་ཟེར་བ་ཅིན་དེ་གི་བཀོད་པ་འདི་ཨོ་ཏནྟ་པུ་རིའི་གཙུག་ལག་ཁང་འདི་ང་བཅས་ཀྱི་འཛམ་བུ་གླིང་གི་གླིང་བཞི་གླིང་ཕྲན་བརྒྱད་རིའི་རྒྱལ་པོ་རི་རབ་དང་བཅས་པ་གི་ཏེ་བཀོད་པ་སྦེ་ཏེ་ང་བཅས་ཀྱི་མ་ཨོ་ཏནྟ་པུ་རིའི་གི་གཙུག་ལག་ཁང་འདི་བཞེངས་བཞེངསམ་ཨིན་ཟེར། ད་ཨ་ནི་གི་གཏམ་རྒྱུད་བཤད་པ་ཅིན་ཏེ་ལེ་ཤ་འགྱོ་ནི་ཨིན་མས་སྨོ་ཤིག་ལགས། ཏེ་དཔེ་ཨ་ནི་ལུ་བླངས་ཏེ་གི་སྦེ་ཏེ་ད་ང་བཅས་ར་བོད་ལུ་ཏེ་བསམ་ཡས་མི་འགྱུར་ལྷུན་གྱིས་གྲུབ་པའི་གཙུག་ལག་ཁང་ཟེར་མི་འདི་ཏེ་རྩིགཔ་འཇམ་བཙུགས། དེ་ལས་བཞེངས་ནི་འགོ་བཙུགས། འབདཝ་ད་ལུ་ཏེ་བོད་ཀྱི་དེ་བ་རོ་ཏེ་བོད་ལུ་སངས་རྒྱས་ཀྱི་བསྟན་པ་མ་དར་བར་ཏེ་ང་བཅས་ར་བདུད་ཀྱི་ཕྱོགས་ཀྱི་བདུད་མི་མ་ཡིན་སྡེ་བརྒྱད་འབྱུང་པོ་ད་ཨ་ནི་འདི་ཚུ་གིས་དེ་ལས་དཀར་པོ་དགེ་བའི་ལས་ལུ་བར་ཆད་བརྩམས་ཏེ་གི་སྦེ་དེ་ལས་ཏེ་ཕྱི་ཉི་མ་མེ་གི་རྩིགཔ་ཡར་རྐྱབ་ཅི་ར་དེ་ལས་ཕྱི་རུ་འདྲེ་སྲིན་འདི་ཚུ་གིས་ཐུག་བཀོ། ཏེ་ད་གཙུག་ལག་ཁང་བཞེངས་མ་ཚུགས་པར་ཝའི་ད་དེ་ལུ་ཐབས་ཤེས་ག་ཅི་དྲག་ག་ཟེརཝ་ད་ལུ་ད་ཨ་ནཱ་ལུ་ཏེ་མཁན་ཆེན་ཞི་བ་འཚོ་གིས་ད་ང་དགེ་སློང་སྦེ་ཏེ་དགེ་སློང་གི་ཆ་བྱད་སྦེ་ཞི་བའི་གི་སྒོ་ལས་འབདཝ་ད་ལུ་ཏེ་བོད་ཀྱི་ལྷ་སྲིན་གདུག་པ་ཅན་འདི་ཚུ་ཏེ་ད་དམ་ལུ་བཏགས་མི་ཚུགས་པས་ཟེར། ད་ཨ་ནི་གཙུག་ལག་ཁང་འདི་ལེགས་ཤོམ་སྦེ་གྲུབ་དགོ་པ་ཅིན་ད་ལྟོ་ས་སྟེང་འདི་ནང་ལུ་མཐུ་སྟོབས་ནུས་པ་འགྲན་ཟླ་དང་བྲལ་བ་ཨོ་རྒྱན་གྱི་སློབ་དཔོན་ཆེན་པོ་སྔགས་འཆང་པདྨ་འབྱུང་གནས་ཟེར་མི་ཅིག་ཡོད་ཟེར། ཏེ་ད་ལྟོ་བལ་པོ་ལུ་བཞུགས་ཏེ་འདུག། ད་ཨ་ནི་ཁོ་ཅིག་གདན་འདྲེན་ཞུ་ཚུགས་པ་ཅིན་ཏེ་ཁོ་གིས་ལྷ་སྲིན་གདུག་པ་ཅན་འདི་ཚུ་དམ་ལུ་ཁོ་གིས་བཏགས་སྦེ་སྦེ་དེ་ལས་ཁྱོད་ཀྱི་གཙུག་ལག་ཁང་འདི་གྲུབ་ཚུགས་འོང་བཞེངས་ཚུགས་འོང་། ཏེ་དེ་མེན་པ་ཅིན་བཞེངས་མི་ཚུགས་ཟེར་འབདཝ་ད་ལུ་ད་ཨ་ནཱ་ལས་ཏེ་ཨོ་རྒྱན་གུ་རུ་རིན་པོ་ཆེ་ཏེ་ཡར་ལས་མར་སྣ་ནམ་བདུད་འཇོམས་རྡོ་རྗེ་སྦ་གསལ་སྣང་ག་ཡང་མ་ཤེས་ད་ཁོང་གསུམ་བཞི་ཅིག་ཏེ་གདན་འདྲེན་ཞུ་བར་ཏེ་སློབ་དཔོན་རིན་པོ་ཆེ་དེ་ཁར་ཕར་བལ་ཡུལ་ཡང་ལེ་ཤོད་ཀྱི་བྲག་ཕུག་ནང་ལུ་བཞུགས་པའི་སྐབས་མས། ཏེ་ཨ་ནི་ཡར་ལས་མར་གདན་འདྲེན་ཞུ་བར་བཏངམ་ད་ལུ་དེ་ལས་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་མངོན་ཤེས་ཀྱིས་མཁྱེན་ཏེ་གི་སྦེ་ཏེ་མར་ལས་ཡར་སྦེ་བྱོན། ད་ལྟོ་ཕར་སྐྱིད་རོང་ཟེར་མི་གི་ཨ་ཕི་ནང་འདུག་པ་ཏེ་སྨོ་ཤིག། ཨོ་རྒྱན་གུ་རུ་རིན་པོ་ཆེ་བྱོན་བྱོན་མི་ཐོན་མི་ཨིན་ཟེར། ད་ཨ་ནཱ་ལུ་བྱོན་ནུག་ཟེར་མས། ཏེ་ཨ་ནཱ་ལུ་ཏེ་ཁོང་དགེ་སློང་བཞི་ག་ཅི་ལོ་མང་ཡུལ་དེ་ཡི་བྱམས་སྤྲིན་དུ། དགེ་སློང་བཞི་ལ་དངོས་གྲུབ་གནང་། ཁྱད་པར་འཕགས་པའི་རིག་འཛིན་མཆོག་ཟེར་ཨ་ནི་མང་ཡུལ་བྱམས་སྤྲིན་ཟེར་མི་ནང་ལུ་ད་ཨ་ནཱ་ལུ་ཏེ་ད་བྱོན། ད་ཨ་ནཱ་ལས་སྦེ་དེ་ལས་ཏེ་ཁོང་ཨོ་རྒྱན་གུ་རུ་རིན་པོ་ཆེ་ཨ་ནཱ་ལས་ཏེ་གདན་འདྲེན་ཞུ་བོད་ལུ་ལྷོད། ཏེ་བོད་ལུ་ཧེ་མ་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་དང་མ་ར་ཏེ་ཞི་བའི་གི་སྒོ་ལས་སྦེ་ཏེ་དེ་ལས་ལྷ་སྲིན་གདུག་པ་ཅན་འདི་ཚུ་ལུ་ཏེ་བསང་གསེར་སྐྱེམས་འདི་ཚུ་ཨ་ནི་འདི་ཚུ་ཨ་ནི་གུ་ཨོ་རྒྱན་གུ་རུ་རིན་པོ་ཆེ་གིས་མཛད་གནང་གནངམ་ཨིན་པས། མ་པ་གཙོ་བོ་བོན་པོ་གི་ཧེ་མ་བོད་འདི་བོན་པོ་གིས་དབང་སྟེ་སྡོད་པའི་ནི་འདི་གིས་བོན་པོ་གི་ལུགས་ལྟར་དུ་སྦེ་ཏེ་འབད་ཞིནམ་ལས་ནང་ཁོག་ནང་གི་དོན་འདི་ཏེ་ང་བཅས་ར་གསང་སྔགས་ཀྱི་ཆོས་དང་འགལ་བ་མེད་པས། ཨིན་རུང་ཕྱི་གི་ཏེ་བསང་བཏང་ནི་ལོ་གསེར་སྐྱེམས་ཕུལ་ནི་ལོ་ཟེར་མི་ཚུ་རྒྱ་གར་གྱི་མར་ལས་ཡར་དར་མི་རྒྱུད་སྡེ་འདི་ཚུ་ནང་ལུ་མེད་པ་ཏེ། ང་བཅས་ར་གསང་སྔགས་ཀྱི་རྒྱུད་སྡེ་འདི་ཚུ་ནང་ལུ་ཏེ་མེད། ཨ་ནི་འདི་ཚུ་ཕར་བོན་པོ་གི་ཧེ་མ་ཏེ་ཁོང་གི་བོན་གྱི་ཆོས་དང་མཐུན་པ་སྦེ་ད་ཨ་ནི་ཏེ་ཡུལ་གྱི་ལུགས་སྲོལ་དང་མཐུན་པ་སྦེ་འབད་ཞིནམ་ལས་ཏེ་ཨ་ནི་ཏེ་ད་ལྷ་སྲིན་སྡེ་བརྒྱད་འདི་ཚུ་ལུ་མི་མ་ཡིན་འདི་ཚུ་ལུ་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་བསང་བཏང་གསེར་སྐྱེམས་ཕུལ་ཨ་ནི་སྦེ་ཞི་བའི་སྒོ་ལས་སྦེ་ད་ཁྱེད་ཀྱིས་དེ་སྦེ་མ་འབད་ཤིག་ཟེར། ད་ཨ་ནཱ་རྒྱལ་པོ་གིས་ཏེ་གཙུག་ལག་ཁང་ཨ་ནི་སྦེ་བཞེངསམ་ད་ལུ་ཏེ་ཁྱེད་ཀྱིས་བར་ཆད་མ་བརྩམ་ཟེར། ཏེ་ཁྱེད་ར་ལུ་ཡང་མི་བཏུབ་ཟེར། ཏེ་ད་ཨ་ནི་སྦེ་འབད་ཟེར། ཏེ་ལ་ལུ་ཅིག་མ་པ་ལས་ར་ཨ་ནི་ཞི་བ་གི་སྒོ་ལས་ཨོ་རྒྱན་གུ་རུ་རིན་པོ་ཆེ་གིས་ག་དེ་སྦེ་དེ་འབད་རུང་ཉན་མ་བཏུབ་མི་འདི་ཚུ་དེ་ལས་ཏེ་ཨོ་རྒྱན་གུ་རུ་རིན་པོ་ཆེ་ཏེ་ཁྲོ་བོ་རྡོ་རྗེ་གྲོ་ལོད་ལ་སོགས་པའི་གི་སྐུ་རུ་བཞེངས་ཏེ་གི་སྦེ་ཏེ་དམ་ལུ་བཏགས་འོང་སྟེ་སྨོ་ཤིག། ཨ་ནི་འབད་ནི་འདི་གིས་ཏེ་ང་བཅས་ར་ཨ་ནི་བཟུམ་སྦེ་ཏེ་ད་ཧ་ཅང་མི་སྲུན་ཐབས་ཀྱི་སྦྱོར་བའང་བརྩམས་ཟེར་ཏེ་འོང་དགོ་མི་འདི་ཨ་ནི་སྨོ། ཧེ་མ་ཨོ་རྒྱན་གུ་རུ་རིན་པོ་ཆེ་ཨ་ནི་སྦེ་མཛད་ནུག། དེ་བཟུམ་སྦེ་ཆོས་རྒྱལ་སྲོང་བཙན་སྒམ་པོ་བཞུགས་པའི་སྐབས་ལུ་ཡང་དེ་ལས་ཏེ་ཞི་བའི་གི་སྒོ་ལས་མ་བཏུབ་མི་འདི་ཚུ་ཁོ་གིས་སྤྲུལ་པའི་གི་སྒོ་ལས་སྦེ་དེ་ལས་ཏེ་ཨ་ནི་སྦེ་ཏེ་མི་འདི་ཚུ་ཏེ་ད་ཡི་ལ་ལུ་ལགཔ་ཨརཝ་བརྐུ་བ་ཅིན་ལགཔ་བཏོག་བཀོ། དེ་ལས་ལ་ལུ་མིག་ཏོ་བཏོན་བཀོ། ལ་ལུ་རྐངམ་བཏོག་བཀོ་བའི་གི་ལོ་རྒྱུས་ཡོད། ད་ཨ་ནི་འདི་ཚུ་གི་ཏེ་ད་གཏམ་རྒྱུད་ལེ་ཤ་མས་ལགས། ད་དེ་ཚུ་བཤད་པ་ཅིན་ཏེ་ད་ཨ་ནི་མར་འགྱོ་མི་ཚུགས་པས། གང་ལྟར་ཡང་ཧ་ཅང་མི་སྲུན་ཐབས་ཀྱི་སྦྱོར་བའང་བརྩམས་ཟེར་མི་འདི་མ་པ་ལས་ཉན་མ་བཏུབ་མི་འདི་ཚུ་ད་ཨ་ནི་ལུ་དེ་དང་བསྟུན་པའི་གི་ཐབས་འོག་ཁང་ནང་བཙུགས་ནི་ཨིན་རུང་ཁྲིམས་བཀལ་ནི་ཨིན་རུང་ག་ཅི་འབད་ནི་ཨིན་རུང་ཨིན་མས། ད་ཨ་ནི་སྦེ་བརྩམས་ཡི་ཟེར། ལྗོངས་འདིར་མི་འཇིགས་འཇིགས་མེད་རྣམ་རྒྱལ་གྱིས། མ་འོངས་དངོས་གཟིགས་བྱང་ཆུབ་བརྩོན་འགྲུས་ལ། འགྲོ་ཡི་བདེ་བའི་རྟག་པར་ཞུས་པའི་ཚེ། རི་བྱ་ཀླུང་བྱ་སྡོམ་པ་སྐྱེ་ཤི་སོང་ཟེར། ཧེ་མ་ད་ང་བཅས་ནཱ་ཏེ་དང་ཕུ་འབད་བ་ཅིན་ཏེ་སྡེ་སྲིད་ཟེར་ཨིན་མས། ད་ཨ་ནི་སྦེ་བཤདཔ་ཨིན་པས། ཏེ་ད་སྡེ་སྲིད་དེ་ག་ཏེ་ལས་འགོ་བཙུགས་ཅི་ཟེར་བ་ཅིན་ཏེ་ད་སྡེ་སྲིད་དབུ་མཛད་དེ་ལས་འགོ་བཙུགསཔ་སྨོ། ཏེ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་ཁོ་ར་གིས་ཏེ་ད་ནཱ་ཞབས་ཀྱིས་བཅགས། དེ་ལས་ཏེ་ནཱ་ལུ་རྒྱལ་ཁབ་ནང་གི་སྟབས་མ་བདེཝ་འདི་ཚུ་ཕྱི་བོད་བླ་མ་གི་དམག་ནཱ་ནང་འཁོད་ནང་ལས་བླ་མ་ཁག་ལྔ་ཡི་གི་རྙོག་དྲ། ཨ་ནི་འདི་ཚུ་གི་དཀའ་བ་ཁྱད་དུ་བསད་ངལ་བ་དང་དུ་བླངས། ཏེ་ང་བཅས་ཀྱི་འབྲུག་རྒྱལ་ཁབ་འདི་ཤར་གདུང་བསམ་ཁ་ལས་ཚུར་བཅད། ལྷོ་དཔག་བསམ་ཁ་ལས་ཡར་བཅད། དེ་ལས་བྱང་ད་ལི་ཁ་ལས་མར་ བྱང་སྟག་རྩེ་ཁ་ལས་མར་བཅད། ནུབ་ད་ལི་ཁ་ལས་ཚུར་བཅད་དེ་གི་ཁ་བཞི་གི་རྒྱལ་ཁབ་ཟེར། ཨ་ནི་གི་ནང་འཁོད་ནང་ཡོད་པའི་གི་ང་བཅས་ར་ཤར་ནུབ་བདུད་བཞི་མེད་པའི་གི་མི་སེར་འདི་ཚུ་གི་བདེ་ཐབས་ལུ་ཏེ་ཆོས་སྲིད་ལུགས་གཉིས་ཀྱི་བསྟན་པ་འདི་ཚུ་གསརཔ་བཙུགས། ད་ཨ་ནི་ལས་ཁོ་ར་ཐུགས་དམ་ལུ་མ་བཞུགས་ཅིག་གི་ཏེ་ཧེ་མ་ད་དགུང་ལོ་58བཞེསཔ་ད་ལུ། ད་ཨ་ནཱ་ལས་ད་ང་གིས་ཏེ་ནཱ་ལས་མར་ཏེ་ད་ཡུན་རིངམོ་སྦེ་ཏེ་ད་མི་སྡོད་ནི་མས་ཟེར། ད་ང་མཚམས་ཅིག་ལུ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་ཆོས་སྐྱོང་ཡེ་ཤེས་མགོན་པོ་གི་ལུང་བསྟན་དང་འཁྲིལ་ཏེ་གི་སྦེ་ཏེ་མཚམས་ཅིག་བསྡམ་དགོ་པས་ཟེར། ད་ཨ་ནི་ལས་ང་མེད་པའི་ཤུལ་ཤུལ་ལུ་ཁྱེད་ཀྱིས་ཆོས་སྲིད་ལུགས་གཉིས་ཀྱི་བསྟན་པ་འདི་ག་དེ་སྦེ་བསྐྱང་དགོ་ཟེར་བ་ཅིན་ད་ཨ་ནི་སྦེ་འབད་དགོ་ཟེར། དེ་ལས་ཏེ་སྡེ་སྲིད་ཀྱི་ཐོག་མ་སྡེ་སྲིད་འབྲུག་མཛད་འབྲུག་རབ་རྒྱས་བསྐོས། ཏེ་དགོན་གནས་ཨ་མོ་རི་མོ་ལས། དེ་ལས་ང་བཅས་ར་ཏེ་ཆོས་སྲིད་ཀྱི་བདག་པོ་སྦེ་ཏེ་མཁན་ཆེན་པད་དཀར་འབྱུང་གནས་ལྕང་སྒང་ཁ་ལས་ཀྱི་ཏེ་ཆོས་རྗེ་ད་ཨ་ནི་ཁོང་ལུ་བསྐོས། དེ་ལས་ནང་འཁོད་ནང་གི་ཏེ་ད་སྟབས་བདེཝ་མ་བདེཝ་འདི་ཚུ་གི་ཏེ་བྱ་བའི་རིམ་པ་འདི་ཚུ་ཏེ་དྲུང་པ་དམ་ཆོས་ལུ་སྦེ་བརྒྱུད་དེ་གི་སྦེ་བརྒྱུད་དེ་གི་སྦེ། ཏེ་ང་ར་མཚམས་ལུ་སྡོད་འོང་། ཏེ་ང་ལུ་སྙན་སེང་ཕབ། ཏེ་ནཱ་ལས་ཕར་བཏུབ་མ་བཏུབ་འདི་ཚུ་ཏེ་བཀའ་ཡི་གི་བསམ་ཁྲ་ཟེར་བ་ཅིན་ཨ་ནི་ཏེ་ང་བཅས་ར་ཏེ་ཟིན་བྲིས་གནང་སྟེ་གི་སྦེ་འབད་ནི་ཨིན་ཟེར། ད་ཨ་ནཱ་ལས་ཏེ་སྡེ་སྲིད་ལས་མར་སྡེ་སྲིད་ཏེ་ད་སྡེ་སྲིད་དབུ་མཛད་ཆེན་མོ་ལས་འགོ་བཙུགས་ཏེ་གི་སྦེ་ཏེ་རྒྱལ་སྲིད་ཀྱི་ལུགས་འདི་ཆ་མཉམ་སྡེ་སྲིད་ཀྱིས་བསྐྱངས་ཏེ་སྡོད་དོ་སྨོ། ཨིན་རུང་ཡུདཔ་ཅིག་ལས་དེ་ལས་ཏེ་སྡེ་སྲིད་འདི་ཚུ་ཏེ་ལེགས་ཤོམ་དང་ཟོགཔ་འབདཝ་ད་ལུ་ཟོགཔ་མང་སུ་ཐོན། ཏེ་སྡེ་སྲིད་ཚུ་ཁོང་རའི་གི་དབང་ཚད་ཀྱི་དོན་དག་ལས་ཤར་དང་ནུབ་འཐབ། ནུབ་དང་གུང་འཐབ། ཨ་ནི་སྦེ་དེ་ལས་དམག་གི་བྱུས་འགོ་འཐབ། ད་ཏེ་ཕར་རྒྱལ་རབས་ནང་བལྟ་བ་ཅིན་ཤེས་པ་སྨོ། ད་ཨ་ནི་སྦེ་སྡོདཔ་ཅིག་གི་བར་ན་ཁོ་ལུ་དེ་ལས་ང་བཅས་ར་ཆོས་རྗེ་དཔོན་སློབ་ཏེ་མི་རྗེ་འཇིགས་མེད་རྣམ་རྒྱལ། ད་མི་རྗེ་འཇིགས་མེད་རྣམ་རྒྱལ་གྱི་སྐབས་ལུ་ཏེ་རྒྱལཔོ་འདི་མ་འབད། ཏེ་ཨིན་རུང་ཡང་ཏེ་ཁོ་རའི་གི་བུ་བརྒྱུད་ཏེ་གོང་ས་ཨོ་རྒྱན་དབང་ཕྱུག་ལུ་འགོ་བཙུགས་ཏེ་རྒྱལཔོ་ཐོབ་མི་འདི་ད་ཁོ་གི་ཕྱག་རྗེས་མས་པ་ཏེ་སྨོ་ཤིག། ད་ཁོ་གིས་རོགས་རྒྱལ་བ་གོང་མའི་གི་ལུང་བསྟན་དང་འཁྲིལ་ཏེ་ད་ཁོ་ཆོས་རྗེ་དཔོན་སློབ་སྦེ་བཞུགས། དེ་ལས་ཏེ་སྡེ་སྲིད་ཀྱི་ཁྲི་ལུ་བྱོན། ད་ཨ་ནི་སྦེ་འབད་བའི་སྐབས་ལུ་ད་ཁོ་རའི་གི་རྩ་བའི་བླམ་འདི་ཏེ་བོད་ལས་མར་བྱོན་མི་གི་བླམ་བྱང་ཆུབ་བརྩོན་འགྲུས་ཨིན་ཟེར། ད་ཧ་ལམ་དུས་རབས་19པའི་ནང་ཨིན་མས། ད་དུས་རབས་19པའི་གི་སྐབས་ལུ་ཨིན་མས་པ་ཏེ། ད་ལྟོ་གནམ་མེད་ས་མེད་མ་འགྱོ་སྨོ། ལོ་100ལྷགཔ་ཅིག་ཨིན་མས། ད་ཨ་ནི་སྦེ་འབདཝ་ད་ལུ་དེ་ལས་ཏེ་བླམ་བྱང་ཆུབ་བརྩོན་འགྲུས་ལུ་ད་རྒྱལ་ཁབ་འདི་ཏེ་མ་འོངས་པ་ནང་ལུ་ང་བཅས་ཀྱི་འབྲུག་རྒྱལ་ཁབ་འདི་བདེ་ཏོག་ཏོ་སྐྱིད་ཏོག་ཏོ་ད་ཨ་ནི་སྦེ་སྡོད་དགོ་པ་ཅིན་ཏེ་ད་ག་དེ་སྦེ་འབད་དགོ། ད་ཨ་ནི་བླམ་བྱང་ཆུབ་བརྩོན་འགྲུས་འདི་ཏེ་ཁོ་ར་མི་རྗེ་འཇིགས་མེད་རྣམ་རྒྱལ་གྱི་རྩ་བའི་བླམ་ད་སྲུང་འཁོརཔ་བཟུམ་ཅིག་སྦེ་བསྟེན་ཏེ་གི་སྦེ་དེ་ལས་ཏེ་བླམ་བྱང་ཆུབ་བརྩོན་འགྲུས་ཀྱི་ཡི་དམ་འདི་འབད་བ་ཅིན་ཡི་དམ་དཔལ་འཁོར་ལོ་བདེ་མཆོག་ཨིན་པས། ཏེ་ཆོས་སྐྱོང་འདི་འབད་བ་ཅིན་ཆོས་སྐྱོང་མགོན་པོ་བྱང་བདུད་ཟེར་མི་འདི། མགོན་པོ་བྱང་བདུད་ཟེར་མི་འདི་མ་པ་ཏེ་ང་བཅས་ར་རྒྱལཔོ་གེ་སར་གྱིས་སྦེ་ཏེ་ཡར་གེ་སར་བོད་ལུ་བཞུགས། གེ་སར་གྱིས་དམག་རྐྱབ། ཡར་ཏེ་གེ་སར་རྒྱལཔོ་གེ་སར་བྱང་ལུ་བྱོན་མི་གང་མ་བྱོན་ཨ་ནི་བཀའ་མ་ཆོག། བྱོན་ཚེ་སེང་ལྕམ་སྤང་མི་ཚུགས་ཟེར་མི་ཞབས་ཁྲ་བྱོན་པ་སྨོ། ཨ་ནི་ཏེ་གེ་སར་བྱང་ལུ་བྱོན། བྱང་གི་བདུད་འདི་དམ་ལུ་བཏགས་ཏེ་གི་འབད་མི་གི་ཏེ་ལོ་ཆོས་སྐྱོང་གི་གྲལ་བཙུགས་མི་འདི་མས་པ། མགོན་བྱང་བདུད་ཟེར་མི་འདི། ད་ཨ་ནི་མས་ཁོ་གི་བཀའ་སྲུང་འདི། དེ་ལས་གཅིག་འདི་ཏེ་ལས་མགོན་བྱ་རོག་གདོང་ཅན། ད་ལས་མགོན་བྱ་རོག་གདོང་ཅན་དང་བྱང་བདུད་འདི་ཚུ་ཧ་ལམ་ཏེ་ངོ་བོ་གཅིག་ཏེ་སྤྲུལ་པ་སོ་སོ་སྦེ་ཡོད་པའི་ཟེར་ལོ་རྒྱུས་དེ་སྦེ་འདུག་ལགས། ད་གང་ལྟར་ཡང་ཨ་ནི་ཏེ་མགོན་པོ་བྱང་བདུད་འདི་ཏེ་དེ་སྦེ་ཏེ་ད་རེས་ནངས་པ་ང་བཅས་ར་བྱང་བདུད་ཟེར་སླབ་མས་པ། ད་ཨ་ནི་ང་བཅས་ར་ཤར་ཕྱོགས་པའི་གི་ཁ་ཡི་སྐད་ནང་འབདཝ་ད་ལུ་བ་ཡ་བཏགས་བྱ་ང་བྱང་ཟེར་སླབ་མས་སྨོ། ད་ཨ་ནི་གིས་བྱང་བདུད་ཟེར་བྱོན་བྱོནམ་མས། བྱང་བདུད་མེན་མས་མ་པ། བའུ་བྱང་བ་ཡ་བཏགས་བྱ་ང་བྱང་བྱང་བདུད་ཟེརཝ་མས། ད་གང་ལྟར་ཡང་ད་ང་བཅས་ར་མངའ་བདག་ཡབ་སྲས་ཀྱིས་ཏེ་རུང་མི་རྗེ་འཇིགས་མེད་རྣམ་རྒྱལ་གྱི་ལས་མར་སྦེ་ཏེ་བླམ་བྱང་ཆུབ་བརྩོན་འགྲུས་ཀྱིས་ཏེ་བླམ་བྱང་ཆུབ་བརྩོན་འགྲུས་ཟེར་མི་འདི་ཚུ་ཧ་ལམ་ང་བཅས་ནཱ་འབད་བ་ཅིན་རྗེ་མཁན་ཁྲི་རབས་25པ་ཏེ་རྗེ་ག་ཅི་ལོ་གོ་རི་རྗེ་ཤེས་རབ་རྒྱལ་མཚན་དང་ཧ་ལམ་དུས་མཉམ་མས། གོ་རི་རྗེ་ཤེས་རབ་རྒྱལ་མཚན་དང་གཅིག་ཁར་བཀའ་ཆོས་ཕར་དང་ཚུར་གསན། དེ་ལས་ཏེ་ཨ་ནི་སྦེ་འབད་བའི་ལོ་རྒྱུས་འདུག་པ་ལགས། ད་བྱང་ཆུབ་བརྩོན་འགྲུས་ཁོ་རའི་གི་རྣམ་ཐར་ནང་ཡོད། ཏེ་ད་གོ་རི་རྗེ་གི་ནང་ལུ་རྣམ་ཐར་ཐོན་ནི་མེད། ད་ཨ་ནི་སྦེ་འབདཝ་ད་ལུ་བླམ་བྱང་ཆུབ་བརྩོན་འགྲུས་ལུ་ད་ང་འབྲུག་རྒྱལ་ཁབ་འདི་གི་ཏེ་ཐུགས་དམ་བརྟག་པ་ཅིག་ཞུ་དགོ་པས་ཟེར། ཏེ་ག་དེ་སྦེ་དྲག་ག་ཟེར། ད་ཨ་ནི་སྦེ་ཐུགས་དམ་ཞུཝ་ད་ལུ་ད་འབྲུག་རྒྱལ་ཁབ་འདི་བདེ་ཏོག་ཏོ་སྐྱིད་ཏོག་ཏོ་ཏེ་ལེགས་ཤོམ་སྦེ་སྡོད་དགོ་པ་ཅིན་རི་བྱ་ཀླུང་བྱ་གདོང་དགོ་པས་ཟེར་མས་པ། ད་རི་བྱ་ཀླུང་བྱ་ཟེར་བ་ཅིན་རི་ཁ་ལས་ཕར་ཤ་བདའ་ནི་མེདཔ་བཟོ། ཆུ་ནང་ལས་ཉ་བཟུང་ནི་མེདཔ་བཟོ་ཨིན་མས། ད་ད་རེས་ནངས་པ་ང་བཅས་ཀྱི་ནཱ་འབྲུག་རྒྱལ་ཁབ་ནང་རི་ཁ་ལས་ཕར་ཤ་འདི་གནམ་མེད་ས་མེད་བདའ་མི་ཆོག་པ་ཏེ། ད་རུང་ཡར་ལས་ཕར་མངའ་བདག་ཡབ་སྲས་སྐུ་འཁོར་འདི་ཚུ་འབད་བ་ཅིན་ཏེ་མ་གཏོགས་ཅིག་པོ་སྤྱིར་བཏང་ང་བཅས་ར་ཏེ་མི་དཀྱུས་མ་གི་ཏེ་ཁྲིམས་ལུགས་དམ་དྲགས་ཨིན་ལགས། ཏེ་ཤ་རི་ཁ་ལུ་ཤ་བདའ་མི་ཆོག། ག་དེམ་ཅིག་སྦེ་རང་གི་གཡུས་ཁར་གནོད་པའི་གི་ཏེ་ད་དེ་མེད་དེ་འབད་ས་ཅིག་རུང་ཏེ་མི་རང་རྐྱང་གིས་བསད་མི་ཆོག་པ་སྨོ། རོགས་ཕར་ནགས་ཚལ་ལས་ཁུངས་ལུ་སྙན་ཞུ་འབད་དེ་གིས་སྦེ་ཁོང་གིས་སྦེ་ཐབས་ཤེས་བསྟེན་ཏེ་གིས་སྦེ་ཏེ་རི་དྭགས་ཤཝ་ཀ་ཤ་སྟག་གཟིག་དོམ་ལྷོ་མཚམས་ཀྱི་ཁ་ཐུག་འབད་བ་ཅིན་གླང་ཆེན་མས་ཨིན་མས། ཏེ་ག་དེ་ར་འབད་ས་ཅིག་རུང་ད་རླུང་བྱ་འདི་ང་བཅས་ནཱ་བདའ་མ་ཚུགས། རླུང་བྱ་འདི་ཨ་ནི་ནགས་ཚལ་ལས་ཁུངས་ནང་ལས་ཆོག་ཐམ་ལེན་ནི་འདུག་པ་ཏེ། ད་ཨ་ནི་ཆོག་ཐམ་ལེན་མི་ཤེས་ལས་ཏེ་ཆུ་ཐམ་དང་ཉ་བཟུང་ཆོག་པ་ཨིན་མས། ཏེ་ ཀྲོང་ངེ་སྦེ་བཞག། ད་ཨ་ནི་འབདཝ་ད་ལུ་གང་ལྟར་ཡང་ཨ་ནི་བླམ་བྱང་ཆུབ་བརྩོན་འགྲུས་ཀྱིས་དེ་ལས་ཏེ་ང་བཅས་ནཱ་འབྲུག་རྒྱལ་ཁབ་ཀྱི་ད་ལྟོ་ཁྲིམས་ལུགས་ནང་ལུ་རི་ཁར་ཤ་བདའ་ཆོག་པའི་གི་དེ་ལས་ལག་ཁྱེར་འདི་བྱིན་ནི་མིན་འདུག་མས་ཨིན་མས། དེ་འབདཝ་ད་ཉ་བཟུང་མི་འདི་ཚུ་རུང་ང་ལའི་སེནསི་ཡོད་ཟེར་ཨིན་མས། ཏེ་ལའི་སེནསི་ཡོད་ཁོ་གུ་ད་ཨ་ནི་སྦེ་དཔྱང་འབག་དགོ་པས། ཨ་ནི་སྦེ་འདྲེ་ཨ་ནི་བཟུམ་སྦེ་བཏགས་ཏེ་གི་སྦེ་ད་རེས་ནཱ་ཧེ་མ་འབད་བ་ཅིན་དེ་སྦེ་འབག་ནི་མིན་ནུག། ད་ཨ་ནི་སྦེ་ཏེ་ད་རེས་ནངས་པ་ཆུ་ཐམ་དང་ཉ་བཟུང་མི་རྒྱ་སེ་འདུག། ད་ཨ་ནི་འདི་ཚུ་རུང་ཏེ་རུང་ཨ་ནི་ཆུ་ཐམ་ཡོད་ང་བལྟ་བ་ཅིན་ཁྲལ་རེ་བཏབ་དགོཔ་འདྲས་ག་དེ་སྦེ་ཨིན་ན་མ་ཤེས། ད་གང་ལྟར་ཡང་ཨ་ནི་ཏེ་བླམ་བྱང་ཆུབ་བརྩོན་འགྲུས་ཀྱིས་རི་བྱ་ཀླུང་བྱ་སྡོམ་པ་གྱིས་ཤིག་གསུངས་ཟེར། རི་ཁ་ལུ་ཤ་བདའ་ནི་མེད། ཆུ་ནང་ལས་ཉ་བཟུང་ནི་མེད་པས། ཨ་ནི་གཙོ་བོ་འདི་སེམས་ཅན་ཚེ་ཐར་བཏང་དགོ་པའི་གི་ལོ་རྒྱུས་མས་པ་ཨིན་མས། ད་ཨ་ནི་སྦེ་འབད་ཡི་ཟེར། ཏེ་ཧེ་མ་ཨ་ནི་སྦེ་གསུངས་ནུག་ཟེར་ཧེ་མ་ལས་ར། ད་ཨ་ནི་ང་བཅས་ཀྱི་འབྲུག་རྒྱལ་ཁབ་འདི་དགའ་ཏོག་ཏོ་སྐྱིད་ཏོག་ཏོ་སྦེ་སྡོད་དགོ་པ་ཅིན་སྐུ་རིམ་ཅིག་གཙོ་བོ་འདི་ཨ་ནི་མས་ཟེར་མས། བླམ་བྱང་ཆུབ་བརྩོན་འགྲུས་ཀྱིས་ཏེ་མི་རྗེ་འཇིགས་མེད་རྣམ་རྒྱལ་ལུ་ག་དེ་སྦེ་གསུངས་ཡི་ཟེར་བ་ཅིན་ཏེ་རི་བྱ་བསྡམ་ཀླུང་བྱ་བསྡམ་ཟེར་ཨིན་མས། ཏེ་རི་ཁ་ལུ་ཤ་བདའ་ནི་མེད། མནོ་མེད་དུད་འགྲོ་གི་སྲོག་མ་བཅད། ཆུ་ནང་གི་ཉ་མ་བཟུང་། ད་ཆུ་ནང་གི་ཉ་འདི་རུང་ཏེ་རུང་ཕྱི་གླིང་པའི་གི་ཁ་ཐུག་ལས་འབད་བ་ཅིན་ཏེ་ཉ་བཟུང་ནི་དང་དེ་ཚུ་སྡིག་པ་སྦེ་མི་བརྩི་བས་ཏེ་ཨིན་མས། ད་ཨ་ནི་སྦེ་འབད་དེ་ཉ་འདི་ཚུ་ཤ་ཡི་གྲས་མེན་མས་ཨིན་མས། མིཊ་ཟེར་སླབ་པ་ཅིན་ཏེ་ད་བྱ་ཤ་གླང་ཤ་ཕག་ཤ་འདི་ཚུ་མས། ཏེ་ད་ཉ་ཡི་ཤ་ལུ་ཐུག་མིཊ་ཟེར་མི་སླབ་པས་ཟེར་ཅིག་འདུག། ལ་ལུ་ཅིག་གིས་ཁོ་ཨ་ནི་ཝེ་ཇི་ཊེ་རི་ཡན་གྱི་གྲས་ཁར་སྦེ་བརྩི་མི་ཡོད་དོ་མས་ཨིན་མས། ད་གང་ལྟར་ཡང་ད་དེ་ཚུ་ཏེ་ཞིབ་ཕྲ་ང་བཅས་དེ་ཚུ་ཞིབ་འཚོལ་འབད་འབདཝ་མེད་པར་མི་ཤེས་པས། ད་ཨ་ནི་སྦེ་འབདཝ་ད་ལུ་ད་རི་བྱ་ཀླུང་བྱ་སྡོམ་པ་གྱིས་ཤིག་གསུངས་ཟེར་མི་འདི་དོན་དག་འདི་ང་བཅས་ཀྱི་འབྲུག་རྒྱལ་ཁབ་འདི་དགའ་ཏོག་ཏོ་སྐྱིད་ཏོག་ཏོ་སྦེ་འདི་བདེ་ཏོག་སྦེ་སྡོད་དགོ་པ་ཅིན་ཧེ་མ་ཏེ་བླམ་བྱང་ཆུབ་བརྩོན་འགྲུས་ཀྱིས་རིམ་གྲོ་ད་ཨ་ནི་སྦེ་འབད་ཟེར་གསུངས་ནུག་ཟེར་མས། རི་ཁ་ལུ་ཕར་ཤ་མ་བདའ། དོན་དག་ག་ནི་མེད་པར་མནོ་མེད་དུད་འགྲོ་མ་བསད། ཆུ་ནང་ལས་ཀྱི་ཉ་མ་བཟུང་། རུང་ཆུ་ནང་གི་ཉ་ག་དགོ་པའི་བཞག་ཟེར་དེ་སྦེ་གསུངས་ནུག་ཟེར་མས། གཞན་གྱི་སྲོག་ལ་འཚེ་ཡི་གཅན་གཟན་ལྟ། དེ་ཡང་བསྲུང་བར་བྱ་བ་ཉིད་དུ་འཛིན་ཟེར་མས། དེ་ལས་རང་ལ་ཅི་ཕན་བྱེད་པའི་དུད་འགྲོ་ཡང་། ཕལ་ཆེར་བསད་པར་བྱ་བ་ཉིད་དུ་འཛིན། ད་ཨ་ནི་འབདཝ་ད་ལུ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཏེ་ན་ཧིང་གཞེས་ནིང་རྟགས་མ་ཡང་ཐོབ་ཅི་སྨོ། ཨ་ནི་བེང་གཱལ་གྱི་ཊའི་གར་ཟེར་མི་འདི་ཨ་ནི་ཏེ་བེང་གཱལ་གྱི་སྟག་འདི། ད་ཨ་ནི་ང་བཅས་ཀྱི་ད་རེས་ནངས་པ་འཛམ་བུ་གླིང་ནང་ལུ་དུད་འགྲོ་གི་རིགས་ཏེ་མར་ཉམས་འགྱོ་སྟེ་གི་སྦེ་ཏེ་རིགས་རྒྱུད་མ་པ་ལས་ར་ཆད་འགྱོ་ནི་གི་ཉེན་ཁ་ཡོད་མི་ཅིག་ཨ་ནི་ཏེ་སྟག་འདི་མས། ང་བཅས་ནང་ལུ་ཡོད་མི་སྟག་འདི། ཏེ་ནཱ་རྒྱ་གར་ནང་ཡང་འདུག། མ་ནཱ་སི་དང་ཨ་ནི་ཚུ་ནང་མར་ཡོད་མི་འདི་ཚུ་མས་སྨོ། ད་ཨ་ནི་བེང་གཱལ་གྱི་ཊའི་གར་ཟེར་སླབ་སྨོ་ཤིག། ད་ཁོང་ར་སྤྱིར་བཏང་གི། ད་ཨ་ནི་ང་བཅས་ནཱ་སྲུང་སྐྱོབ་གནམ་མེད་ས་མེད་དམ་དྲགས་ཡོདཔ་ཏེ། ད་ཨ་ནི་ག་ཅི་ལོ་ཝའི་ག་ཅི་ལོ་ཌབ་ལུ་ག་ཅི་ན་ཨེཕ་ཟེར་མི་ཅིག་ཡོདཔ་སྨོ། ད་ཨ་ནི་འདི་ཚུ་གི་ཁ་ཐུག་ལས་མ་དངུལ་འབོར་ཆེ་ཏོག་ཏོ་སྦེ་ཏེ་རུང་ནགས་ཚལ་ལས་ཁུངས་ལུ་བརྟེན་སྦེ་ནགས་ཚལ་ལས་ཁུངས་ཀྱིས་སྦེ་ཏེ་ད་ལྟོ་ཨ་ནི་སྟག་གི་སྲུང་སྐྱོབ་འདི་ཚུ་སྒྲིང་སྒྲི་སྦེ་ཡོད། ད་ཨ་ནི་སྦེ་འབདཝ་ད་ལུ་ཏེ་ད་གཞན་སྟག་ཟེར་མི་འདི་སེམས་ཅན་གཞན་གྱི་སྲོག་ལྟ་བུ་ན་བུ་ཏེ་ཅིག་བསད་ཟ་དགོ་མི་གི་ཨིན་མས། ཏེ་གཞན་གྱི་སྲོག་ལུ་འཚེ་ཡི་གི་གཅན་གཟན་སྟག་ཟེར་ལྟ་བུ་ན་བུ་སྲོག་བཅད་ཟ་མི། དེ་ཡང་བསྲུང་བར་བྱ་བ་ཉིད་དུ། དེ་སྲུང་སྐྱོབ་འབད་དགོ་པས་ཟེར་ད་རེས་ནངས་པ་གཞུང་གིས་མ་དངུལ་བཏང་རྒྱལ་ཁབ་གཞན་ཁ་གི་ལས་གྲོགས་རམ་བཏང་སྟེ་གི་སྦེ་ད་ཨ་ནི་སྦེ་ཏེ་འབད་དེ་གསུངས། ད་སེམས་ཅན་གཅན་གཟན་སྟག་ཟེར་མི་འདི་ཚུ། ད་རང་ལ་ཅི་ཕན་བྱེད་པའི་དུད་འགྲོ། ད་ཏེ་སེམས་ཅན་སྟག་འདི་ཏེ་གཞན་ཏེ་སྲུང་སྐྱོབ་མ་འབད་རུང་ཁོ་གཞན་ལུ་གནོད་པ་བཀལ་མི་ཅིག་མས་པ་ཏེ། ཁོ་གིས་སྟག་གིས་ག་ལུ་ཕན་མི་ད། ཨིན་རུང་རོགས་ཕར་ཁོང་ར་རོགས་རི་དྭགས་མཁས་མཆོག་དང་ད་ཨ་ནི་འདི་ཚུ་གཅན་གཟན་གྱི་སྐོར་ལས་འབདཝ་ད་ལུ་སྟག་དང་སེང་གེ་ཨ་ནི་འདི་ཚུ་ཨིན་ཅི་མིན་ཅི་དགོ་ཟེར་མས་པ་སྨོ། ག་ཅི་སྨོ་ཟེར་བ་ཅིན་ད་ག་ར་ཨ་ནི་སྦེ་ང་བཅས་ར་བེ་ལེནསི་ནང་སྦེ་བཞག་ནི་གི་དོན་དག་ལུ་སྟག་དགོ་སེང་གེ་དགོ་ཤཝ་དགོ་ད་ཨ་ནི་དགོ་ཟེར། ད་རི་ཁ་ལས་ཕར་གྱི་ནགས་ཚལ་འདི་ཚུ་མ་ཉམས་པར་ཏེ་ད་ང་བཅས་ར་རང་བཞིན་གནས་སྟངས་འདི་ཚུ་ཏེ་ད་སྒྲིང་སྒྲི་སྦེ་དགོ་པ་ཅིན་ཨ་ནི་འདི་ཚུ་ལུ་རག་ལས་ཟེར། ད་ཏེ་དེ་རིགས་ཀྱི་གོ་ཁོ་རའི་གི་མཁས་མཆོག་ཏེ་ད་ལེ་ཤ་ཚུ་གིས་ལེ་ཤ་སླབ་ནི་འདུག་པ་ཏེ། ད་ཨ་ནི་སྦེ་འབདཝ་ད་ལུ་ད་གང་ལྟར་ཡང་ང་བཅས་ར་སྤྱིར་བཏང་གི་འབད་བ་ཅིན་ཏེ་སེམས་ཅན་སྟག་ལོ་ཟེར་མི་འདི་ཚུ་ཏེ་ང་བཅས་ལུ་ཕན་ཐོགས་ཡོདཔ་སྦེ་མི་བརྩི། སྟག་འདི་གིས་ཏེ་གཡུས་ཁ་ལས་མར་གྱི་ནོར་སེམས་ཅན་ཁོ་གིས་ཟ་འོང་། རི་ཁ་གི་ཤ་དང་དཀརཔོ་འདི་ཚུ་ཡང་ཁོ་གིས་ཟ་འོང་། ཨིན་རུང་ད་སེམས་ཅན་གྱི་སྟག་ཟེར་མི་འདི་ཚུ་ཡང་ད་ད་རེས་ནངས་པ་ཏེ་གནམ་མེད་ས་མེད་ཀྱི་སྲུང་སྐྱོབ་འབད་དེ་དེ་ལུ་མ་དངུལ་གནམ་མེད་ས་མེད་བཏང་སྟེ་གི་སྦེ་འབདཝ་མས་ཟེར། ད་རང་ལ་ཅི་ཕན་བྱེད་པའི་དུད་འགྲོ་ཡང་། ཕལ་ཆེར་བསད་པར་བྱ་བ་ཉིད་དུ་འཛིན། ད་ང་བཅས་ལུ་ཕན་བཏགས་མི་འདི་དཔེ་བཞག་པ་ཅིན་བྱ་མས། བྱ་གིས་སྒོང་རྡོག་ཕུལ། ང་བཅས་སྒོང་རྡོག་ཟཝ་མས། བ་མས། བ་ལས་ཨོམ་བཞོ་མར་དར་ཚིལ་མས། གླང་མས། ད་ད་རེས་ནངས་པ་འབད་ས་འཕྲུལ་གླང་ཐོན་སོ་ནུག། དང་ཕུ་འབད་བ་ཅིན་གླང་ཟེར་མི་འདི་ཚུ་གིས་ཞིང་རྨོ། ང་བཅས་ཀྱི་ཕ་གཞིས་ལས་རྒྱུ་ཁ་ཕ་གཞིས་ནང་ལས་རྒྱུ་ནོར་ལོ་ཐོག་ཕུན་སུམ་ཚོགས་པ་ཐོབ་མི་འདི་ཆ་མཉམ་ར་གླང་འདི་ཚུ་གླང་རྒྱ་ཚ་ཡང་ཀུ་དེ་ལས་ང་བཅས་ར་གཡུས་ཁ་གི་གཡུས་ལ་ཟེར་ཡོདཔ་སྨོ། ད་ཨ་ནི་འདི་ཚུ་ལས་བརྟེན་ཏེ་གི་བྱུང་དགོ་པས། ཏེ་བ་འདི་ཚུ་ལས་བརྟེན་ཏེ་མར་དར་ཚིལ་ཨོམ་ཞོ་སྨོ། ད་རི་ཁ་འབད་ས་ཅིག་རུང་ཡར་ལ་ཁ་ལས་འབད་བ་ཅིན་གཡག་ཟེར་མི་འདི་ཚུ་གིས་ཁུར་ཆ་ཡར་དང་མར་འབག་གེ། ཏེ་ ཏེ་ཤ་ཡང་གཡག་ཤ་ཏེ་གནམ་མེད་ས་མེད་ཤ་ཞིམ་ཤོས། འབྲི་ཟེར་མི་འདི་ཚུ་ལས་དེ་ལས་ང་བཅས་ར་དེ་ལས་ཏེ་ཨོམ་བཞོ། ཏེ་ཨ་ནཱ་ལས་ཆུ་དགོ། དེ་ལས་ལ་མ་ད་ཨ་ནི་འདི་ཚུ་ཏེ་ཕི་ལུ་འདི་ཚུ་ག་ར་དེ་ལས་ཐོན་དགོ་པས། དེ་བཟུམ་སྦེ་ཏེ་ང་བཅས་ར་འགྱོ་བའི་གི་ཞྭམོ་ལོ་འགྱོ་བའི་གི་ག་ཅི་ལོ་ཁ་ཟས་ལོ་ཟེར་མི་འདི་ཚུ་གཡག་གི་སྤུ་ཨ་ནི་འདི་ཚུ་གིས་འཐག་དགོ་པས། ཏེ་འབྱུང་ཁུངས་ང་བཅས་ལུ་ཕན་བཏགས་པའི་གི་ཨིན་མས་པ་ཏེ་ཁོང་། ད་ཨ་ནི་འབདཝ་ད་རང་ལུ་གཅེས་ཕན་བྱེད་པའི་གི་དུད་འགྲོ་འདི་ཚུ་ལུ་ཏེ་ཕལ་ཆེར་བསད་པར་བྱ་བ་ཉིད་དུ་འཛིན་ཟེར། གླང་བསད་ཟ་ནི་ཕགཔ་བསད་ཟ་ནི་བྱ་བསད་ཟ་ནི་འདི་ཚུ་ཏེ་འདི་ཚུ་དགེ་བ་ཨིན་མས་གསུངས་མས། གཅིག་ལས་འབད་བ་ཅིན་སེམས་ཅན་སྟག་ཟེར་གཞན་ལུ་གནོད་པ་བཀལ་མི་འདི་གནམ་མེད་ས་མེད་སྲུང་སྐྱོབ་འབད། ད་གཅིག་སེམས་ཅན་སྟག་གིས་འདི་ང་བཅས་ར་མགུ་ནག་མི་ལུ་ཕན་ཐོགས་ག་ནི་ཡང་མེད་ཟེར་མས་པ་ཏེ། ཨིན་རུང་ཁོ་གནམ་མེད་ས་མེད་སྲུང་སྐྱོབ་འབད། ད་ང་བཅས་ལུ་ཕན་ཐོགས་ཡོད་མི་དུད་འགྲོ་གི་སེམས་ཅན་ང་བཅས་ར་གི་བ་གླང་ཕགཔ་བྱ་འདི་ཚུ་ཨིན་མས། ད་ཨ་ནི་འདི་ཚུ་ཏེ་ད་བསད་དེ་གི་སྦེ་འབདཝ་ད་འདི་ཏེ་ག་དེ་སྦེ་ཨིན་ན་ཟེར་ཨིན་མས། ཏེ་ད་རེས་ཨ་ནཱ་བཞག་དགོཔ་བཟུམ་ཅིག་འདུག་སྨོ་ཤིག་ལགས། ད་མང་ར་མངམ་ད་ཉན་མི་འདི་ཚུ་ད་ཨ་ཙི་ཅིག་ཐུགས་སུན་ཏེ་འདུག་མས་ལགས། ད་ཁོ་གིས་ཨ་ནི་ག་ཅི་ར་སླབ་ཨིན་ན་མ་ཤེས་ཟེར། ད་ཨ་ནི་འབད་ནི་འདི་གིས་མཚམས་སྦེ་བཞག་པས། ད་ཤོ་ལོ་ཀ་འབད་བ་ཅིན་ཤོ་ལོ་ཀ་44་ཏེ་ད་གི་མཚམས་ལུ་ལྷོད་ཅི་ཟེར་ཞུ་དོ།